ད་ད་རིས་ང་བཅས་རྒེད་འོག་གི་ལས་རིམ་ཕུལ་འཕྲོ་སྦེ་ཡོད་མི་གི་ནང་ལས་ད་ད་རིས་ཀྱི་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཧཱ་རྫོང་ཁག་ཨི་སུ་རྒེད་འོག་གི་ཨིན། ད་ཨི་སུ་རྒེད་འོག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་སྤྱི་འོག་ལྔ་ཨིན་པས། གཅིག་འདི་སྤ་རྗེ་ཁ་སངས་རྒྱས་རི། དེ་ལས་ཀ་ན་གི་རི། དེ་ལས་ཚ་ཕུག་རྩི་ལུང་ཁ། བེ་ཚ་དུམ་ཅུ། སྟག་ཆུ་བར་གྱི་ནང་ཟེར་ཏེ་གིས་སྦེ་སྤྱི་འོག་ལྔ་འདུག་ཟེར་ཞུ་ནི་སྦེ་ཨིན་ལགས། ད་སྤྱི་འོག་ལྔ་གི་ད་རིས་ཚོགས་པ་ལྔ་ཆ་ར་ནཱ་བྱོན་ཏེ་གིས་སྦེ་ཡོད། འདི་དང་འདྲཝ་སྦེ་ང་བཅས་ར་ནཱ་ཨི་སུ་རྒེད་འོག་གི་ཏེ་ཁྲི་འཛིན་གོང་འོག་གཉིས། དེ་ལས་བདག་སྐྱོང་། འདི་དང་འདྲཝ་སྦེ་ད་མི་སེར་ཚུ་ཡང་ག་ར་ད་རིས་དུས་ཚོད་བཏོན་ཏེ་གིས་སྦེ་ང་བཅས་ཀྱི་ཏེ་ད་རྒེད་འོག་གོང་འཕེལ་གྱི་ལས་འཆར་དང་གྲུབ་འབྲས་ཀྱི་བསྐྱར་ཞིབ་ལས་རིམ་འདི་ནང་ལུ་ཏེ་བྱོན་གནང་མི་འདི་ལུ་ང་བཅས་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་ར་གིས་ད་ལྟོ་ཚུན་ཚོད་ཅིག་མི་སེར་དང་ཏེ་ཚོགས་པ་དེ་ལས་ནཱ་ས་གནས་གཞུང་གི་ཁྲི་འཛིན་གོང་འོག་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་བལྟཝ་ད་ལུ་ཡོདཔ་ཅིག་ཧ་ལམ་ལས་འཆར་འདི་གཅིག་མཚུངས་ཚར་ཅིག་སྦེ་ཏེ་དེ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་མང་ཤོས་ཅིག་གྲུབ་འབྲས་བྱུང་བའི་གི་སྐོར་ལས་ལོ་རྒྱུས་ཨིན་པས། ཏེ་དེ་ལས་ད་སྟབས་བདེཝ་མ་བདེཝ་དུམ་གྲ་རེ་འདུག། ཏེ་འདི་ཚུ་ནཱ་ལས་ཕར་ང་བཅས་ག་ར་ཏེ་ད་གྲོས་བསྡུར་འབད་དེ་གིས་སྦེ་ལས་རིམ་འདི་ཚུ་དེ་སྦེ་ཕུལ་ནི། ད་དང་པ་ནཱ་ང་རའི་གི་རྩ་བར་བཞུགས་མི་འདི་ཏེ་ང་བཅས་ར་ཨི་སུ་རྒེད་འོག་གི་ཁྲི་འཛིན་འོགམ་ཁོ་ར་གི་མཚན་འདི་འབད་བ་ཅིན་ཨོ་རྒྱན་ཆུང་བ་ཟེར་ཞུཝ་ཨིན་པས། དེ་ལས་ཁྲི་འཛིན་གོངམ་ཁོ་ར་གི་མཚན་འདི་ཉི་མ་ཚེ་རིང་། རྒེད་འོག་བདག་སྐྱོང་གི་མཚན་འདི་འབད་བ་ཅིན་ཚེ་རིང་དཔལ་སྒྲོན། ཏེ་ཁོང་གསུམ་ནཱ་ང་དང་གཅིག་ཁར་ལུ་ཡོད། ཏེ་ཚོགས་པ་འབད་བ་ཅིན་སྤ་རྗེ་ཁ་སངས་རྒྱས་རི་གི་ཚོགས་པ་ཕུརཔ་རྒྱལ་མཚན། དེ་ལས་ཀ་ན་གི་རི་གི་ཚོགས་པ་ཚེ་དབང་སྒྲོལམ། དེ་ལས་ཚ་ཕུག་རྩི་ལུང་ཁ་གི་ཚོགས་པ་ལྷབ་རྡོ་རྗེ། དེ་ལས་བེ་ཚ་དུམ་ཅུ་གི་བསོད་ནམས་ཚེ་རིང་། དེ་ལས་སྟག་ཆུ་བར་གྱི་ནང་གི་འདི་ཚེ་རིང་། དེ་ལས་འདི་དང་གཅིག་ཁར་ལུ་སྤྱི་འོག་རེ་རེ་གི་ནང་ལས་ཏེ་ད་ཁོང་ར་མི་སེར་གཉིས་གཉིས་གསུམ་གསུམ་རེ་ནཱ་བྱོན་གནང་ནུག། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར། ད་དང་པ་ང་བཅས་ཀྱི་ལས་རིམ་འདི་ད་གཙོ་བོ་ར་ང་ར་ཁ་ཐུག་ལས་གནམ་མེད་ས་མེད་ཞུ་དགོཔ་ག་ནི་ཡང་མེད། ཏེ་ད་ག་བ་འདི་ཏེ་ཁྱོད་ར་ཚོགས་པ་ཚུ་གིས་མཁྱེན། དེ་ལས་མི་སེར་ཚུ་ཡང་ནཱ་བྱོན་ཏེ་གིས་སྦེ་འདུག། ཁྱོད་ར་ཁ་ཐུག་ལས་ད་གྲུབ་འབྲས་བྱུང་པ་ཅིན་ཏེ་གྲུབ་འབྲས་ཨ་ནི་སྦེ་བྱུང་སྟེ་གིས་སྦེ་མི་སེར་ལུ་ཕན་ཨ་ནི་སྦེ་ཐོགས་ཅི། ཏེ་དེ་ལས་དཀའ་ངལ་ཐོན་ཏེ་གིས་སྦེ་འབད་བ་ཅིན་དཀའ་ངལ་ཨ་ནི་སྦེ་ཐོན་ཏེ་གིས་སྦེ་དེ་གི་ཐབས་ལམ་ཚུ་དེ་སྦེ་སྒྲིག་སྟེ་གིས་སྦེ་ང་བཅས་ཀྱིས་དཀའ་ངལ་ཨ་ནི་སྦེ་སེལ་ཡོད་ག། ད་ལྟོ་སེལ་འཕྲོ་ཨ་ནི་སྦེ་ཡོད། ཏེ་སེལ་ནི་གི་འཆར་གཞི་རིམ་པ་ཨ་ནི་སྦེ་སྒྲིག་སྟེ་གིས་སྦེ་ཡོད་ཟེར་མི་ཚུ་ཏེ་བག་ཚ་ག་ནི་ཡང་མེད་པར་ལེགས་ཤོམ་སྦེ་གསུང་གནང་མནོ་བའི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན། ད་ལས་རིམ་འགོ་བཙུགསཔ་དང་འབྲེལ་ཏེ་གིས་སྦེ་ད་དང་པ་ར་ནཱ་བཅུད་བསྡུ་སྟེ་གིས་སྦེ་འབད་ཞིནམ་ད་ད་ཁྲི་འཛིན་གྱི་ཁ་ཐུག་ལས་སྦེ་ཨི་སུ་རྒེད་འོག་གི་སྤྱི་འོག་ལྔ་གི་ནང་ལུ་ཏེ་ད་སྤྱིར་བཏང་གི་ཏེ་ད་ད་ལྟོ་ཚུན་ཚོད་ཀྱི་ནང་ན་ལུ་གྲུབ་འབྲས་འབད་བ་ཅིན་བརྒྱ་ཆ་ལས་ཏེ་ཨ་ནེམ་ཅིག་གིས་རྩིས། ད་ང་བཅས་ར་ལོ་ལྔའི་འཆར་གཞི་12པ་ཨིན་པས། ད་ཧེ་མ་གི་འཆར་གཞི་11པའི་གི་ལཱ་འཕྲོ་དང་ད་རེས་འཆར་གཞི་12པའི་གི་ད་ལོ་ངོ་ཕྱེད་དང་གསུམ་དེ་ཅིག་གི་རིང་གི་ཏེ་ད་འབད་འབདཝ་གི་གྲུབ་འབྲས་ཨིན་པས། འདི་ཚུ་བརྒྱ་ཆ་ལས་འབད་བ་ཅིན་ཨ་ནེམ་ཅིག་གིས་རྩིས་ང་བཅས་ཀྱི་གྲུབ་འབྲས་བྱུང་སྟེ་གིས་སྦེ་ཡོད། ལྷག་ལུས་ཨ་ནེམ་ཅིག་བརྒྱ་ཆ་ཨ་ནེམ་ཅིག་ལུས་ཏེ་གིས་སྦེ་ཡོད་ཟེར་ཞིནམ་ལས་སྤྱིར་བཏང་གི་གནས་ཚུལ་དང་འདྲཝ་སྦེ་ང་བཅས་ལུ་ཚར་ཅིག་ད་ལྟོ་མདོར་བསྡུས་སུ་ཅིག་སྦེ་དང་པ་ལས་ཅིག་གསུང་གནང་ཟེར་ཞུ་ནི་སྦེ། ད་འཆར་གཞི་གོང་འཕེལ་དང་འབྲེལ་བའི་གི་ལས་སྣ་བཟུམ་ཅིག་འབད་བ་ཅིན་ཏེ་མ་གཞི་ཏེ་འཆར་གཞི་12པའི་གི་ལས་སྣ་ནང་ལུ་ཏེ་ང་བཅས་ར་གི་ལས་སྣ་འདི་མང་རབས་ཅིག་མ་ཡོད་པའི་ནང་ལས་ཏེ་ད་རེས་ད་གྲུབ་འབྲས་སྦོམ་ཤོས་ཅིག་ཏེ་དང་པ་ང་བཅས་ར་གི་ཏེ་རྒྱ་གར་གཞུང་གི་མ་དངུལ་གྱི་ཐོག་ལས་ཏེ་སང་ཀི་དང་པ་ཇི་ས་ཀ་ཟེར་མི་གི་ཏེ་ཨ་ནི་གཡུས་སྒོ་འདི་ནང་ལུ་གནམ་མེད་ས་མེད་ཏེ་ད་ལམ་གྱི་མཐུན་རྐྱེན་མེདཔ་ལས་ཏེ་གི་གནམ་མེད་ས་མེད་ཨ་ནི་གི་ཐབས་ཆག་སུ་ཅིག་ཨ་ནི་གྲུབ་འབྲས་འདི་ཏེ་ལེགས་ཤོམ་ལེགས་ཤོམ་ག་ཅི་ལོ་བརྒྱ་ཆ་ལས་བརྒྱ་སྦེ་ར་ཐོན་སོང་ཅི་ཟེར་ཞུ་ནི་ལགས། དེ་གི་ཐོག་ཁར་ལུ་ཏེ་ད་པ་ཇི་ཁ་ལུ་ཨིན་པས། པ་ཇི་ཁའི་ལམ་འདི་ཚུ་ཏེ་གནམ་མེད་ས་མེད་གནས་སྟངས་ངན་པའི་འདི་ཚུ་ཡང་ད་ལྟོ་ཧ་ལམ་ཅིག་བརྒྱ་ཆ་ལས་འབད་བ་ཅིན་ཏེ་བརྒྱ་ཆ་40་འདི་ཨེ་ཅིག་ཨེ་ཅིག་གྲུབ་འབྲས་ཐོན་ཅི། ཏེ་ད་རེས་ཀྱི་དེ་གི་ཨ་ནི་གི་འཆར་ལོ་འདི་ནང་ར་ཨིན་ཟེར་ཞུ་ནི་ལགས། ཏེ་དེ་མེན་མི་གི་ད་ང་བཅས་འཆར་གཞི་12པའི་གི་ལས་སྣ་མང་རབས་ཅིག་ཡོད་པའི་ནང་ལས་ཏེ་ད་ལྟོ་གི་གྲུབ་འབྲས་འདི་ཏེ་ནཱ་ལས་མར་མདོར་བསྡུས་ཙམ་ཅིག་སྦེ་ང་བཅས་ཀྱིས་ད་བརྒྱ་ཆ་གུ་ཕབ་སྟེ་གི་སྦེ་ཞུ་འགྱོ་ཅིག་འབད་བ་ཅིན་ཏེ་བརྒྱ་ཆ་ལས་འབད་བ་ཅིན་ཡོདཔ་ཅིག་65་དེམ་ཅིག་ཏེ་ད་ཡོདཔ་ཅིག་མཐར་འཁྱོལ་ཅན་ཅིག་སྦེ་འགྱོ་སྟེ་གི་ཡོད་ཟེར། ཏེ་ད་ནཱ་ལས་མར་ནཱ་བུ་གི་དུས་ཚོད་ཀྱི་ཏེ་ད་ང་བཅས་ཀྱི་དྲི་བ་དང་འཁྲིལ་ཏེ་གི་སྦེ་ཏེ་ང་བཅས་ཀྱིས་ནེམ་ཕུལ་གེ་ཟེར་ཞུ་ནི་ལགས། བཀའ་དྲིན་ཆེ། ད་ང་བཅས་ར་ས་གནས་གཞུང་གི་ཁྲི་འཛིན་གོངམ་གི་ཁ་ཐུག་ལས་འབད་བ་ཅིན་ད་ཨི་སུ་རྒེད་འོག་གི་སྤྱི་འོག་ལྔ་གི་ནང་ལུ་ད་གོང་འཕེལ་གྱི་ལས་སྣ་འདི་ཚུ་གི་ད་ཁྱོད་ར་མི་སེར་གྱི་ཁ་ཐུག་ལས་སྦེ་ཆུ་མེད་ས་ལུ་ཆུ། ཞིང་ལམ་མེད་ས་ལུ་ཞིང་ལམ། འདི་དང་འདྲཝ་སྦེ་དེ་གིས་སྦེ་ང་བཅས་ར་གི་ད་འཐུང་ཆུ་ཨིན་པས། དེ་ལས་ལྷ་ཁང་དགོན་སྡེ་ཉམས་བཅོས་ཞུ་དགོཔ་དང་གསར་བཞེངས་འབད་དགོཔ་ཨིན་པས། ཁྱོད་ར་མི་སེར་གྱི་ཁ་ཐུག་ལས་ར་ཏེ་བསྟུན་གྲོས་རྐྱབ་སྟེ་གིས་སྦེ་ཚོགས་པ་བརྒྱུད་དེ་ལས་རྒེད་འོག་ཚོགས་འདུ་ལུ་ཕུལ། དེ་ནང་ལས་རྒེད་འོག་ཚོགས་འདུ་གིས་ད་ས་གནས་གཞུང་གི་ཁོང་ར་གི་ཏེ་ད་དབང་ཚད་དང་འཁྲིལ་བའི་གི་ཁོང་ར་གིས་འབད་ཐག་ཆོད་པའི་གི་ས་གོ་ནང་གི་འདི་ཏེ་ཁོང་ར་གིས་ག་དེ་སྦེ་འབད་དེ་ཡོད་ག། ནཱ་ལས་ཡར་རྫོང་ཁག་བརྒྱུད་དེ་གིས་སྦེ་ཞུ་དགོཔ་དང་ནཱ་དོ་རུང་ལྷན་ཁག་བརྒྱུད་དེ་གིས་སྦེ་ཞུ་དགོ་མི་འདི་ཚུ་ཁོང་གི་ཁ་ཐུག་ལས་ག་དེ་སྦེ་འགོ་འདྲེན་འཐབ་སྟེ་ཡོད་ག། འདི་ཚུ་མཛད་དེ་གིས་སྦེ་ད་ལྟོ་བརྒྱ་ཆ་ལས་བརྩི་བ་ཅིན་65་དེ་ཅིག་ཏེ་གྲུབ་འབྲས་བྱུང་སྟེ་གིས་སྦེ་ཡོད་ཟེར་གསུངས་ཏེ། ད་ཨ་ནི་འབདཝ་ད་ལུ་ད་སྤྱིར་བཏང་གི་ལོ་རྒྱུས་འདི་གུ་ལུ་གཞི་བཞག་སྟེ་གིས་སྦེ་འབད་ཞིན་ན་དང་པ་སྤ་རྗེ་ཁ་སངས་རྒྱས་རི་གི་ ཚོགས་པ་ཕུརཔ་རྒྱལ་མཚན་གྱི་ཁ་ཐུག་ལས་སྦེ་ད་ཁྱོད་རའི་གི་གཡུས་སྒོ་ནང་བཟུམ་ཅིག་འབད་བ་ཅིན་ཁྱོད་རའི་སྤྱི་འོག་ནང་བཟུམ་ཅིག་འབད་བ་ཅིན་ཏེ་ད་སྲང་ལམ་གྱི་ཁ་ཐུག་ལས་ཨིན་རུང་འཐུང་ཆུ་གི་ཁ་ཐུག་ལས་ཨིན་རུང་ལྷ་ཁང་དགོན་སྡེ་ཉམས་བཅོས་ཀྱི་ཁ་ཐུག་ལས་ཨིན་རུང་འདི་དང་འདྲཝ་སྦེ་ད་ང་བཅས་ར་ནགས་ཚལ་ཏེ་ད་མི་སེར་ལུ་མེད་ཐབས་མེདཔ་ཅིག་གཞན་མི་མི་སེར་མི་སྡེ་ནང་ལུ་འབྲེལ་བ་ཡོད་པའི་གི་ཏེ་ད་ལེ་ཤ་ལེ་ཤ་ཅིག་ར་ཡོད། ག་ཅི་གི་ཐད་ལས་འབད་དེ་འབད་ས་ཅི་རུང་ར་ཏེ་གཙོ་བོ་ག་ཅི་ག་ཅི་ལུ་གཞི་བཞག་སྟེ་གིས་སྦེ་ཏེ་འདི་ཚུ་གཙོ་རིམ་བཟུང་སྟེ་གིས་སྦེ་ཕྱག་ལཱ་ག་དེ་སྦེ་མཛད་གྲུབ་འབྲས་ག་དེ་སྦེ་བྱུང་སྟེ་ཡོད་ག་ཨ་ནི་གི་སྐོར་ལས་ཅིག་གསུང་གནང་ཟེར། ད་ང་རའི་གི་སྤྱི་འོག་ནང་བཟུམ་ཅིག་འབད་བ་ཅིན་ཏེ་ད་རྒྱ་གར་གྱི་ལས་འགུལ་ཆུང་ཀུ་ཨིན་པས་ལགས། ཏེ་ཨ་ནི་གི་ཏེ་ད་མ་དངུལ་བཟུམ་ཅིག་འབད་བ་ཅིན་ཏེ་འབུམ་50་ཨིན་པས་ལགས། ན་ནིང་གི་ཆ་ལོ་ནང་ཨིན་ཟེར་ཞུ་དོ་ལགས། ཏེ་ན་ནིང་བཟུམ་ཅིག་འབད་བ་ཅིན་ཏེ་ཡར་ལུ་སང་ཀིར་ལུ་ཏེ་ད་ལམ་འདི་ཚུ་ཡང་ཏེ་ག་རི་བོ་ལེ་རོ་འདི་ཚུ་ཡང་ཏེ་མ་ཐེག་གི་དཀའ་ངལ་གནམ་མེད་ས་མེད་ཡོད་ཟེར་ཞུ་དོ་ལགས། ད་མི་སེར་ལུ་དཀའ་ངལ་ཅིག་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཏེ་དེ་མ་ཅིག་ཁར་འདི་ཁྱད་མིན་འདུག་ཟེར་ཞུ་དོ་ལགས། ད་གནམ་བྱཱར་གྱི་ཆར་ཆུ་འབབ་པའི་སྐབས་ནང་ར་ཏེ་ད་ཀི་བ་འདི་ཚུ་ཡང་ཏེ་ཡར་ལ་ཁ་ལས་མར་ཁ་ཐུག་བསྐྱལ་ནི་གི་ལུ་ཏེ་གནམ་མེད་ས་མེད་ཀྱི་ག་རི་འདི་ཚུ་ཡང་དཀའ་ངལ་ཐོན། ཏེ་འདི་ལུ་ཡང་ཏེ་ཨ་ནི་བཟུམ་མའི་གི་མི་སེར་གྱི་ཧོངས་ལས་འབད་རུང་ཡང་ཏེ་ད་ལམ་འདི་ཏེ་རྒེད་འོག་ནང་ར་ང་བཅས་ར་སྤྱི་འོག་ནང་འབད་རུང་ཡང་འཛོམས་འདུ་གནང་། ཏེ་ཨ་ནེམ་འབད་ཞིནམ་ད་ལུ་ཏེ་དེ་ལས་ནཱ་རྒེད་འོག་ལུ་གྲོས་བསྡུར་ཕུལ་བའི་སྒོ་ལས་རྒེད་འོག་གི་ཧོངས་ལས་རུང་རྒྱབ་སྐྱོར་མ་ཐུབ་ཐུབ་སྦེ་གནང་ཞིནམ་ད་ཏེ་ན་ནིང་ནད་ཡམས་ལུ་བརྟེན་ཏེ་ཨ་ཙི་ཅིག་དཀའ་ངལ་ཕོག་ཅི་ཟེར་ཞུ་དོ་ལགས། ལས་མི་གི་དཀའ་ངལ་ཅིག་ཐོན་ནི་ཨིན་རུང་ཏེ་གཡུས་ཁ་གི་མི་སེར་འདི་ཚུ་གིས་སྦེ་རབ་རུབ་སྦེ་འབད་ཞིནམ་ད་ལུ་ཏེ་ལམ་འདི་གྲུབ་འབྲས་འདི་བརྒྱ་ཆ་ལས་100་སྦེ་ར་ཐོན་ཡི་ཟེར་ཞུ་དོ་ལགས། ད་གཅིག་འདི་བཟུམ་ཅིག་འབད་བ་ཅིན་ཏེ་ད་རེས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་པ་ཇ་ཁ་ཨིན་པས་ལགས། ཏེ་པ་ཇ་ཁ་འབད་རུང་ཡང་ཏེ་ད་འདི་དང་ཅོག་གཅིག་ཟེར་ཞུ་དོ་ལགས། ཏེ་ཕ་གི་འདི་ལམ་གནམ་མེད་ས་མེད་ཀྱི་ཏེ་ཅོག་འཐདཔ་ཅིག་སྦེ་ད་འདི་ནང་ལུ་ལམ་འགྱོ་དགོ་མི་འདི་ཏེ་པ་ཇ་རྐྱངམ་ཅིག་མེན་ཟེར་ཞུ་དོ་ལགས། ད་ང་བཅས་ར་ཧ་ལུང་བྱེའུ་གཞིས་ཀྱི་མི་སེར་དང་ཏེ་བར་སྐོར་ཚོ་དྲུག་གི་མི་སེར་འདི་ཚུ་ཡང་ག་ར་ཡར་ཆུ་ཟ་ག་ཟེར་མི་འདི་མ་པ་ས་དམར་རྒེད་འོག་གི་ས་དམར་རྒེད་འོག་ནང་ཚུདཔ་ཨིན་ཟེར་ཞུ་དོ་ལགས། ཨིན་རུང་ཡང་ཏེ་ང་བཅས་ལམ་འདི་འབད་བ་ཅིན་འདི་ཏེ་ཨི་སུ་རྒེད་འོག་ནང་ལས་འགྱོ་དགོ་ནི་འདི་གིས་ཏེ་ད་འདི་ནང་ལུ་ག་ལུ་ཡང་ཕན་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཕ་གི་ལམ་འདི་གནམ་མེད་ས་མེད་གནས་སྟངས་ཅོག་འཐདཔ་སྦེ་སྦེ་ཏེ་དུས་ཅི་གི་ང་བཅས་ཀྱི་གཞུང་གི་ཧོངས་ལས་འབད་རུང་ཡང་བེསི་ཀོསི་ནང་ཨ་ནི་རྐྱབ་ནི་གི་ལས་འགུལ་ཅིག་ཡོད་པས། ཏེ་འདི་ཚུ་ཡང་ད་ང་བཅས་ཀྱི་ཧོངས་ལས་ཏེ་རྡོ་བེསི་ཀོསི་རྐྱབ་ནི་འདི་ཏེ་འོས་འབབ་ཅིག་མིན་འདུག། འདི་གནས་སྟངས་དང་འཁྲིལ་འབདཝ་ད་ལུ་ཏེ་འདི་ནང་ལུ་ད་རྡོ་ཤལ་བཞིམ་ནི་འདི་ར་ཏེ་ཐ་ཚན་ནི་མས་སླབ་སྦེ་ཏེ་དུས་ཅི་འདི་གུ་སྦེ་གཞི་བཞག་སྦེ་མ་བཏུབ་བཏུབ་སྦེ་ད་ལཱ་འདི་འབད་བ་ཅིན་ད་ཅི་ནཱ་རྒེད་འོག་ཁྲི་འཛིན་གྱིས་གསུང་དོ་བཟུམ་སྦེ་བརྒྱ་ཆ་ལས་60་དེ་ཅིག་ཏེ་གྲུབ་འབྲས་ཐོན་ཏེ་ར་ཡོད་ཟེར་ཞུ་དོ་ལགས། ད་གཅིག་འདི་འབད་བ་ཅིན་ཏེ་ཡར་ལྷ་ཁང་འདི་ཨིན་པས་ལགས། ཏེ་ལྷ་ཁང་འདི་གནམ་ལོ་2008་ལུ་ས་ཡོམ་གྱིས་མེདཔ་བཏང་པའི་ཁར་ལུ་ལགས། ཏེ་ད་གནམ་ལོ་2015་དང་16་གི་བར་ན་ལུ་ཧ་རི་ཀེན་གྱིས་ནེམ་ཅིག་སྦེ་འབད་སྦེ་ཏེ་ལྷ་ཁང་འདི་གནམ་མེད་ས་མེད་ཉམས་ཆག་སྦོམ་སྦེ་ཤོར་ཅི་ལགས། ཏེ་ཨིན་རུང་ཏེ་ད་ང་བཅས་འཆར་གཞི་12་པའི་གི་ལས་སྣ་ལུ་བཙུགས་ཞིནམ་ད་ཏེ་དུས་ཅི་བཟུམ་ཅིག་འབད་བ་ཅིན་ཏེ་ལྷ་ཁང་འདི་ད་འགོ་བཙུགས་རན་དོ་ཞུ་དོ་ལགས། ཏེ་འདི་ནང་བཟུམ་ཅིག་འབད་རུང་རྒེད་འོག་གི་ཧོངས་ལས་རུང་ད་མི་སེར་གྱིས་འབད་རུང་ཡང་རེ་བ་ཏེ་ད་ཕྱག་འཚལ་ས་གི་རྟེན་ཨིན་པས་ལགས། ཏེ་གཡུས་ཀྱི་གུ་ལས་འབད་གུ་ལས་ཏེ་འདི་ནང་ལུ་ཏེ་མ་བཏུབ་བཏུབ་སྦེ་ཏེ་བཞེངས་དགོ་པའི་གི་མི་སེར་ཧོངས་ལས་གྲོས་བསྡུར་ཕུལ། ཏེ་རྒེད་འོག་གི་ཧོངས་ལས་འབད་རུང་ཡང་བ་ཇེཊ་འདི་ཚུ་ཡང་འཆར་གཞི་ནང་བཙུགས་སྦེ་ཏེ་དུས་ཅི་འབུམ་38་འབད་མི་ཅིག་ཏེ་ང་བཅས་ཀྱི་འཆར་གཞི་ནང་སྟབས་མ་བདེཝ་འདི་མེད་ལགས། སང་ཀིར་པ་ཇ་ཁ་གི་ཚོགས་པ་གིས་ཞུ་དོ་བཟུམ་ཨིན། ཏེ་ཁོ་གི་སྤྱི་འོག་ནང་འགྱོ་དོ་ད་མི་ཚེ་འདི་ག་ར་ང་ར་གི་སྤྱི་འོག་ནང་ལས་ཏེ་འགྲོ་འགྲུལ་འབད་དགོཔ་ལས་བརྟེན་ཏེ་ད་ང་ར་གི་སྤྱི་འོག་ཏེ་གུ་རི་ནང་ལ་མི་གཡུས་སྒོ་ནང་ལུ་ཏེ་ད་སྲང་ལམ་ཞིང་ལམ་འདི་ཚུ་ལེགས་ཤོམ་སྦེ་ར་གྲུབ་སྟེ་ཡོད། འདི་དང་འདྲཝ་སྦེ་ཟམ་ཡང་ཏེ་ད་རུང་རྒྱ་གར་གཞུང་གི་མ་དངུལ་གྱིས་སྦེ་མ་བཏུབ་བཏུབ་སྦེ་གྲུབ་སྦེ་ཏེ་སྤྱི་འོག་གཉིས་ཀྱི་མི་སེར་གྱིས་མ་ཚད་པར་ཏེ་ད་ཧ་ལུང་ང་བཅས་ར་རྒེད་འོག་དྲུག་གི་མི་སེར་དང་རྫོང་ཁག་སོ་སོ་ལས་ཀྱི་ཐེམ་ཐེ་ཁ་ལས་ཀྱི་མི་སེར་ག་ར་འདི་ནང་ལས་ལུ་ཏེ་ཧེ་མ་འབདན་ག་ར་རྟ་དང་མི་ལམ་སྦེ་འགྱོ་དགོ་པས་ལགས། ད་ད་རེས་ནངས་པ་འབད་དགོ་ལས་ཟམ་དང་ལམ་འདི་ཚུ་མ་བཏུབ་བཏུབ་སྦེ་གྲུབ་སྟེ་ཡོད་པའི་སྒོ་ལས་ཏེ་མི་སེར་གྱིས་ཞག་གཉིས་ལུས་ས་ལུ་ཏེ་ཉིན་ལུ་རྐྱབ་སྟེ་ཁོ་ཚུ་སྦེ་ཞུ་ནི་ལགས། འདི་ཚུ་གྲུབ་འབྲས་ཐོན་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་སྨན་ཁང་དང་ཨ་ནི་ཚུ་གི་ཐད་ཁར་ག་དེ་སྦེ་ཡོད། གཅིག་འདི་ང་བཅས་ར་སྤྱི་འོག་གཉིས་ཀྱི་ཏེ་མི་སེར་གཡུས་སྒོ་འབདན་གཡུས་སྒོ་ཁག་བཞི་ལུ་ཁག་ཆེ་ཤོས་ཅིག་ང་བཅས་ར་གསོ་བའི་གི་ཏེ་ཡན་ལག་སྨན་ཁང་ལགས། ཏེ་ཐག་རིང་པའི་སྒོ་ལས་སྨན་ཁང་ནང་ཚུན་ཚོད་འགྱོ་ནི་འདི་ཨ་ལུ་ཟླ་རིམ་བཞིན་དུ་ཁབ་རྐྱབ་དགོ་ལགས། འདི་དང་འདྲཝ་སྦེ་ང་བཅས་ར་ད་བུ་ཆེམ་ཏེ་ང་བཅས་ར་ཨམ་སྲུ་འདི་ཚུ་ལུ་ཟླ་རིམ་བཞིན་དུ་ཅེཀ་རྐྱབ་དགོ་པས་ལགས། འདི་དང་འདྲཝ་ཨ་ལུ་གི་སྐྱེ་གཞི་བལྟ་ནི་དང་ཟླ་རིམ་གྱི་ཁབ་རྐྱབ་ནི་ཏེ་ཨ་ནི་གསོ་བའི་གི་ཏེ་ཡན་ལག་སྨན་ཁང་ཆུང་ཀུ་ཅིག་ཡོད་ནི་འདི་ཧེ་མ་ལས་ཡོད། ཏེ་འདི་ཉམས་ཆག་ཤོར་མི་འདི་ཏེ་ང་བཅས་ར་འདི་ལེགས་ཤོམ་སྦེ་ར་ཉམས་བཅོས་འབད་སྦེ་ཏེ་གྲུབ་འབྲས་ཐོན་ཏེ་ར་ཡོད་ཟེར་ཞུ་ནི་སྦེ། གཞན་མི་མི་སེར་ལུ་དཀའ་ངལ་ཡོད་པའི་གི་གནས་སྟངས་ག་ཅི་མེད་ག་ལགས། གཞན་ཨ་ནི་ཚུ་གི་ཐད་ཁར་འདི་ག་ནི་ང་བཅས་མི་སེར་ལུ་དཀའ་ངལ་མེད་ཟེར་ཞུ་ནི་ལགས། ཏེ་གཅིག་འདི་ཁག་ཆེ་ཤོས་འཐུང་ཆུ་འདི་ཨིན་པས་ལགས། ཏེ་འཐུང་ཆུ་འདི་ཐད་ཁར་ལྷོད་ཚེ་ད་ལྟོ་ཏེ་བརྒྱ་ཆ་ལས་བརྒྱ་ཆ་འདི་གྲུབ་མ་ཚུགས་ཟེར་ཞུ་ནི་ལགས། ཏེ་སྒྲུབ་མ་ཚུགས་པའི་གནད་དོན་འདི་ཡང་ང་བཅས་ར་ནད་ཡམས་ལུ་བརྟེན་ཏེ་སྦེ་ཅ་ཆས་འདི་དུས་ཚོད་ཁར་ལྷོད་མ་ཚུགས་ལགས། ང་བཅས་ར་མི་ཚེ་དང་ང་བཅས་ར་གིས་འབད་ཚུགས་པའི་ལཱ་འདི་གྲུབ་འབྲས་ཐོན་ཏེ་ཡོད། ཏེ་ཅ་ཆས་འདི་ད་ལྟོ་ཏེ་ནད་ཡམས་ལས་བརྟེན་ད་ག་ར་ཏེ་འོང་ནི་ཕྱིས་པའི་སྒོ་ལས་ང་བཅས་ཀྱིས་དུས་ཚོད་ཁར་ལུ་སྒྲུབ་མ་ཚུགསཔ་ལས་བརྟེན་ཏེ་ད་ལྟོ་ཨ་ནི་འབད་བའི་སྒང་ར་ཡོད་ཟེར། འཕྲོ་མཐུད་དེ་ར་ད་ལྟོ་ང་བཅས་ང་ར་ཁ་ཐུག་ལས་ཚོགས་པ་ཚུ་ལུ་གོ་སྐབས་ཕུལ་དགོ་ནི་མས། ཏེ་ཚ་བའི་རྩི་ལུ་ཁ་བཟུམ་ཅིག་འབད་བ་ཅིན། ད་ང་རའི་ནང་འབད་བ་ཅིན་ད་ལས་སྣ་གྲུབ་འབྲས་ཐོན་ཐོནམ་འབདན་ཏེ་མ་པ་ཆུང་ཀུ་ལས་སྣ་ཆ་ར་ཆ་ར་ཆུ་ནང་ལས་མི་གི་ཕུཊ་པཱཐ་ལམ་འགྱོ་ནི་ཏེ་ལེ་ཤ་ཅིག་ཡོད་ཟེར་ཞུ་ནི་ལགས། ཏེ་འཐུང་ཆུ་ལེ་ཤ་ཅིག་གྲུབ་འབྲས་ཐོན་ཏེ་ཡོད། ཏེ་ནི་ང་གིས་ཁ་གསལ་ཞུ་དགོཔ་མིན་ནུག། ད་ལས་སྣ་གཙོ་བོ་ནི་ག་སྨོ་ཟེར་ན་མར་ལས་ཕར་ང་བཅས་ར་ཚ་བའི་ཟེར་མི་ནང་ལུ་ད་མི་ཚུ་ཁར་སྦེ་ཏེ་ཕ་གཞིས་ཨེ་ཀར་18་དེ་ཅིག་ཕར་ཁ་ལུ་འབོ་ལས་བརྟེན་ཏེ་སྦེ་ཏེ་ད་དཀའ་ངལ་ནི་ཨ་ནི་གུ་སྡོད་ཡི་ཟེར་ཞུ་ནི་མས་ལགས། ཏེ་ཨ་ནི་ལས་ནཱ་ལས་གྲུབ་འབྲས་ནི་ག་ནི་ཐོན་ཡི་སྨོ་ཟེར་ན་ད་ལས་སྣ་སྦོམ་ཤོས་ཅིག་ང་བཅས་ར་གྲུབ་འབྲས་ནཱ་ལས་ཡར་ལུ་ད་སོ་ནམ་ཞིང་ལམ་ནི་ཧེ་མ་ལས་ར་བཏོན་ནུག། ཏེ་ཨ་ནི་འབདཝ་ད་ལུ་ཞིང་ལམ་བཏོན་རུང་ག་རི་འགྱོ་མ་བཏུབ་ལས་བརྟེན་ཏེ་སྦེ་ཏེ་ད་རིས་ང་བཅས་རྒེད་འོག་ནང་ལས་གང་བཀའ་དྲིན་ཆེ་བ་ཟེར་བ་ཅིན་ཏེ་ནཱ་ལས་ཀྱི་ལམ་ཡིག་བཟོ་རུང་སོགས་ལས་ནི་ཏེ་ན་ནིང་ཏེ་ལེགས་ཤོམ་སྦེ་གྲུབ་འབྲས་ཐོན་ཡི་ཟེར་ཞུ་ནི་ལགས། ཏེ་ཨ་ནི་དང་འབྲེལ་གཞན་གཞན་ཆུང་ཀུ་ཡོད། ཏེ་ཨ་ནི་འབདཝ་ད་ད་ཨ་ནི་ཚུ་ག་ཨིན་ན་ཟེར་ཞུ་དགོཔ་མིན་ནུག། ཏེ་ང་རའི་སྤྱི་འོག་ནང་འབདན་གཡུས་སྒོ་གཉིས་ལགས། ཚ་བའི་དང་ཙི་རོང་ཁ། ཏེ་ཙི་རོང་ཁ་བཟུམ་ཅིག་འབད་རུང་ཏེ་ཕུཊ་པཱཐ་དང་ཆུ་དང་ཏེ་ག་ཨིན་ད་ཆུ་ཡང་གྲུབ་འབྲས་ཐོན་ཚར་ཁོངས་སུ་རེད་ཟེར་ཞུ་ནི་ལགས། ད་ག་ལས་མགུ་ཏོ་མ་བཏོནམ་ཙམ་ཅིག་རེད། ད་ཆུ་མར་འདྲེན་འདྲེན་སྦེ་ཟམ་བཀལ་ཟེར་ཞུ་ནི་ཟམ་གྱི་ལས། དཀའ་ངལ་ད་ཐོན་ཚར་ཡོད། ཚ་བའི་ཕར་ཁ་གི་ཟམ་ནི་འབད་བ་ཅིན་ཁྲོམ་སྡེ་ཆུ་སྒོ་ཟམ་ད་རིས་ནངས་པ་གསར་སྦེ་བཏགས་བཏགསཔ་མེན། ཟམ་ནི་ལོ་300་400་གི་ཡན་ལས་ར་ཏེ་རོགས་ཧེ་མ་འབད་བ་ཅིན་བ་ཟམ་ཟེར་བཏགས་ཏེ་ཡོད་མས་ལགས། ཏེ་ནུབ་ཁ་ལུ་ཆུ་ནི་བཟུམ་སྦེ་ཏེ་གནམ་མེད་ས་མེད་ཅིག་ཐོན་ནི་མེདཔ་འདི་ད་རིས་ནངས་པ་ཉིམ་ཤར་དོ། ཏེ་ནགས་ཚལ་མེ་འཚིག་ཟེར་ལས་ཀྱི་ཉིམ་ཤར། ཏེ་ཆརཔ་རྐྱབ་པའི་སྐབས་སུ་གནམ་མེད་ས་མེད་ཆརཔ་རྐྱབ། གནམ་གཤིས་གནས་སྟངས་ལས་བརྟེན་ཏེ་ཏེ་ད་བར་སྐབས་ཅིག་ལས་ཟམ་ནི་ཆུ་འབག་སོང་ཞིནམ་ལས་ཏེ་མ་གི་ནང་གི་ཤིང་ཨེ་ཀར་18་དེ་ཅིག་ཏེ་ས་བཅུད་འབད་མ་ཚུགས་པར་ལོ་30་ལས་ཅིག་ཡར་སོང་ཟེར་ཞུ་ནི་ལགས། ད་ནི་ཡར་སོངམ་ད་ལུ་རོགས་ནཱ་གི་ཕྱི་ཁ་གི་མི་གིས་ད་རུང་རོགས་གཞན་ཁ་ལས་ཀྱི་རྒྱལ་ཁབ་གཞན་ཁ་ལས་མི་བྱོན་རུང་མེནམ་འཇའ་ཡི། རྫོང་ཁག་གཞན་ཁ་ལས་ཀྱི་ད་རུང་ཨ་ནི་ཚུ་བྱོན་རུང་མེནམ་འཇའ་ཡི། ཧ་ཕར་ཁ་ལུ་ཤིང་ཅིག་ལས་ཅིག་ག་ར་ཏེ་ཨ་ནི་སྤོ་བ་སྦེ་བཞག་ལཱ་མེད་ཟེར་གྱི་ཚོར་སྣང་བྱུང་ནི་མས་ཟེར། ད་རུང་རྫོང་ཁག་གི་ངང་ཐུག་ལས་ད་ལྟོ་ཅིག་རྒེད་འོག་ལུ་ཞུ་ཡི་མི་སེར་གྱི་ངང་ཐུག་ལས་ཏེ་ཨ་ནི་ལས་རྫོང་ཁག་གི་ངང་ཐུག་ལས་རུང་ཨ་ནི་ECD་སོགས་ཏེ་ཨ་ནི་སོ་ནམ་གྱི་ངང་ཐུག་ལས་རྒྱབ་སྐྱོར་ཨ་ནི་ངང་ཐུག་ལས་སྦེ་ད་རུང་སོ་ནམ་གྱི་ངང་ཐུག་ལས་ཕར་སྤོ་བཀོ། ཏེ་ཨ་ནི་ལས་ལོ་ཐོག་བཏབ་ས་བཅུད་འབད་ཟེར། ཏེ་གློག་མེ་རོགས་ཡང་དགོ། ཏེ་ཨ་ནི་ལས་ལོ་ཡང་བཏབ། ད་ལོ་ཡང་ད་ནངས་པ་ཧ་ལམ་ཅིག་ཟླཝ་དཀར་པོ་ཅིག་རྒྱབ་ལས་བསྡུ་ཤོག་པ་ཡར་ཟེར། མ་པ་ཟམ་ཡོདཔ་སྦེ་ར་ཡར་སོང་ནུག་སྨོ། ད་ཟམ་མེད་ལགས། ད་ཟམ་ནི་རྐྱབ་ནི་འབདཝ་ད་ལུ་ད་ཟམ་ནི་རྒེད་འོག་ངང་ཐུག་ལས་གྲོགས་རམ་མ་ཡོང་མས། ང་བཅས་རྒེད་འོག་གིས་ནི་གཙོ་བོ་སྦེ་བཟུང་སྟེ་ཏེ་གཙོ་བོ་སྦེ་བཟུང་སྟེ་ཡོདཔ་ད་ལུ་ད་རྒེད་འོག་ནང་ལུ་ཟམ་རྐྱབ་ཚུགས་པའི་བ་ཇེཊ་ཅིག་མ་པ་ལས་མེད་མི་ལགས། རྒེད་འོག་ངང་ཐུག་ལས་གྲོགས་རམ་མཛད་དེ་ར་ཡོད་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་གྲོགས་རམ་འཚོལ་ནི་གི་དོན་དག་ལས་ད་ག་ཞུ་དྲག་གོ་མ་ཤེས་པར་ད་བསམ་བློ་གཏང་དགོ་དེ་ཡོད་ཟེར་ཞུ་ནི་ལགས། ལགས་སོ། ཏེ་བེ་ཚ་དུང་ཕྱུར་གྱི་འདི། བེ་ཚ་དུང་ཕྱུར་གྱི་སྤྱི་འོག་བཟུམ་ཅིག་འབད་ནི་འདི་ད་མ་པ་འཆར་གཞི་12པའི་གི་ལས་སྣ་འདི་ཏེ་ད་ལོ་ངོ་གསུམ་པ་འདི་ཏེ་ག་ར་ལེགས་ཤོམ་སྦེ་ར་ཏེ་གྲུབ་ཅི་ཟེར་ཞུ་ནི་ལགས། ད་དང་པ་ར་ང་རའི་གཡུས་སྒོ་ནང་ཏེ་བེ་ཚ་དང་དུང་ཕྱུར་ལུ་ཕུཊ་པཱཐ་འདི་ཏེ་ད་ཁོང་གཡུས་སྒོ་གཉིས་ཆ་ར་ཏེ་ལེགས་ཤོམ་སྦེ་ར་གྲུབ་སྟེ་ཡོད་ཟེར་ཞུ་དོ་ལགས། ཏེ་དེ་ནང་ཏེ་གཉིས་ལས་ངེ་དུང་ཕྱུར་གྱི་གཡུས་སྒོ་ནང་ལུ་ཏེ་ང་བཅས་ར་གི་ཏེ་ཕཱམ་ཧའུསི་འདི་མོ་སི་ཅིག་སྦེ་ཏེ་དེ་ཨིནམ་ལས་བརྟེན་ཏེ་སྦེ་ཕྱི་གི་བརྟག་ཞིབ་འདི་ཚུ་ཡང་ཏེ་ཕར་དང་ཚུར་འགྱོ་ད་ལུ་ཏེ་སྟབས་བདེ་ཏོག་ཏེ་ཏེ་ལེགས་ཤོམ་སྦེ་འགྱོ་ནི་གི་གོ་སྐབས་འདི་ཏེ་ལེགས་ཤོམ་སྦེ་ར་ཏེ་གྲུབ་ཅི་ཟེར་ཞུ་ནི་ཨིན་ལགས། ཏེ་གཉིས་པ་ལུ་ཏེ་དང་པ་ར་ང་བཅས་ར་གི་མར་འཐུང་ཆུ་ཏེ་འཐུང་ཆུ་འདི་ཏེ་ད་ལེགས་ཤོམ་སྦེ་ར་ཏེ་གྲུབ་འབྲས་བྱུང་ཡི་ཟེར་ཞུ་དོ་ལགས། ཁ་ཙ་ཁ་ཉིནམ་གནམ་གཤིས་གནས་སྟངས་ལས་བརྟེན་ཏེ་སྦེ་ཏེ་བེ་ཚ་གི་ཟམ་འདི་ཨ་ཙི་ཅིག་ཏེ་ཆུ་འབག་ཡར་སོངམ་ལས་བརྟེན་ཏེ་ཏེ་ནི་ད་ལྟོ་ཟམ་འདི་ཊེམ་པོ་རི་སྦེ་རྐྱབ་སྟེ་ཡོད་ལགས། ད་ཨ་ནི་ད་ཤུལ་ལས་མ་འོངས་པ་ནང་ཏེ་ཕར་གཡུས་སྒོ་གུང་པ་11་དེ་ཅིག་ཏེ་ད་རྩི་ལང་ཁ་གི་ཏེ་གཡུས་སྒོ་འདི་ཚུ་ཞིང་སྤོ་ར་ཕར་ཕར་ཁ་སྦེ་སྦེ་ཏེ་མ་འོངས་པ་ནང་ཟམ་འདི་གི་ཏེ་ང་བཅས་ར་གི་འཆར་གཞི་ནང་བཙུགས་ཏེ་ཨིན། དེ་འབད་རུང་ད་ད་ཅི་གོང་ལུ་ངེ་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཏེ་ཟམ་འདི་ད་ང་བཅས་ར་རྒེད་འོག་ལས་བདག་འཛིན་འཐབ་འབད་བ་ལུ་ཏེ་ཟམ་འདི་གི་མ་དངུལ་འདི་ཨ་ཙི་ཅིག་ཏེ་ལོ་མེདཔ་ལས་བརྟེན་ཏེ་སྦེ་ཏེ་ད་ལྟོ་དཀའ་ངལ་འདི་ཨ་ནི་ཡོད་ཟེར་ཞུ་དོ་ལགས། མ་པ་ཟམ་འདི་གཅིག་ར་ཨིན་ན་ལགས། ད་ལྟོ་ནཱ་ལས་གསུངས་མི་འདི་ད་མི་འདྲ་ལགས། སོ་སོ་ཨིན་སྨོ་ལགས། ལགས་ལགས། ཚ་བའི་གི་འདི་སོ་སོ་བེ་ཚ་གི་འདི་སོ་སོ་ཨིན་ལགས། ཏེ་ད་ལྟོ་ང་བཅས་ར་ཚོགས་པ་འདི་ཚུ་གི་ཁ་ཐུག་ལས་ཞུ་མི་དང་ཏེ་ཁྲི་འཛིན་གྱི་ཁ་ཐུག་ལས་ཞུ་མི་ཚུ་ཏེ་ད་ཡོདཔ་ཅིག་མི་སེར་གྱིས་གསུངམ་ད་ཙམ་ཅིག་ཡོདཔ་ཅིག་ཧ་ལམ་ཨ་ནཱ་ལུ་ཧ་གོ་ཚུགས་ནི་མས་ཟེར་ཞུ་ནི་ཨིན། ད་མི་སེར་ལུ་གོ་སྐབས་མ་ཕུལ་བའི་གི་ཧེ་མ་ད་ཁྲི་འཛིན་འོགམ་ལུ་ད་ཅི་ཏེ་ད་ཅི་བཅུད་བསྡུ་སྟེ་གི་སྦེ་ཁྲི་འཛིན་གོངམ་གི་ཁ་ཐུག་ལས་གསུངས་ཡི། ད་ནཱ་དམངས་མི་ཁྲི་འཛིན་འོགམ་གི་ཁ་ཐུག་ལས་ལགས། ད་ ཁོང་གིས་ཨ་ནི་ཟམ་ཅིག་གི་ཏེ་ད་འདི་ད་ཟམ་འདི་གི་ཐད་ཁར་ལྷོདཔ་ད་གི་འདི་ཏེ་ཕྱག་དངུལ་མ་པ་ལས་མེདཔ་ཨིན་ན་ཡང་ཏེ་ད་འདི་ག་དེམ་ཅིག་སྦེ་གནང་མ་ཚུགས་པར་ལུས་སོཔ་ཨིན་ན་ཟེར་ཏེ་ཁོང་གི་ད་ལྟོ་ཐུགས་ལུ་དོགས་པ་འདི་ཆགས་ཏེ་མི་སེར་གྱི་ཏེ་མི་སེར་གྱི་ཐུགས་ལུ་ཆགས་མི་འདི་ཏེ་ཚོགས་པ་གིས་གནང་བ་བསྐྱལ་ཏེ་གི་སྦེ་ཚོགས་པ་གིས་ཏེ་འདི་བཟུམ་གསལ་ཞུ་ཕུལ་མི་འདི་འདི་ཨིན་པས། ཨ་ནི་ཅིག་ནཱ་ལས་གསུང་གནང་ཟེར་ཞུ་ནི་སྦེ་ལགས། ད་ཟམ་ནི་ཐད་ཁར་སོང་ཙང་ད་ཐུགས་བདེན་ཞུ་ནི་ལགས། མ་གཞི་གི་ང་བཅས་ར་ཨ་ནི་ཕར་ཁ་གི་ཟམ་ནི་ད་སྔོན་མ་ལས་ཡོད་ཞུ་ནི་ལགས། མ་གི་འདི་ད་མ་གི་ནི་སྔོན་མ་འབད་བ་ཅིན་ང་བཅས་ཡར་དང་མར་བསྡོམས་ཏེ་ཟམ་གཅིག་ཞུ་ནི་ལགས། ཕར་ཁ་ཐུག་ལས་ཀྱི་ཕར་གྱི་གཡུས་ཚུ་གིས་རྐྱབ། ནཱ་ཁ་ཐུག་ལས་ནཱ་ང་བཅས་རའི་གཡུས་ཚུ་ནཱ་ཁ་ཐུག་གི་གཡུས་ཚ་ཕེ་ཟེར་མི་ནི་གིས་རྐྱབ་ཨ་ནི་སྦེ་ཡོད་ལགས། ཏེ་ད་ནི་ནཱ་ལས་ཏེ་ད་སྔོན་མ་ད་གནམ་ལོ་2002་དེ་ཅིག་ཁ་ལས་ཏེ་ཨ་ནི་ཁ་ལུ་ང་བཅས་རའི་ཟམ་ནི་ཏེ་ད་ཨ་ནི་ཆུ་རུད་ཐོན་ཞིནམ་ལས་ཏེ་ང་བཅས་ཀྱིས་འདི་ལུ་ཉམས་བཅོས་འབད་མ་ཚུགས་ཞུ་ནི་ལགས། ད་ཨ་ནི་འབད་ནི་ནི་ཕར་ཁ་ལུ་ས་གཞི་ཨེ་ཀར་18་དེ་ཅིག་ཧ་ལམ་ཅིག་ཏེ་ནེ་སྦེ་ར་ཁབ་སྦེ་ལུས་ཏེ་ཡོད་ཟེར་ལགས། ད་ཨ་ནི་ཏེ་དུས་ཅི་འབདཝ་ད་ཏེ་རུང་ན་ནིང་ཡར་ང་བཅས་སོ་ནམ་གྱི་ཁ་ཐུག་ལས་ཏེ་མ་བཏུབ་བཏུབ་པའི་གི་ཏེ་ད་ཕར་གྱི་ཞིང་ནི་ཚུ་ཆ་མཉམ་ཁ་ཕར་ལྷོད། འདི་དང་འབྲེལ་བ་སྦེ་ཀ་གི་སོན་ནོ། ནི་ལས་མ་བཏུབ་བཏུབ་པའི་གི་ཀ་དང་ཨ་ནི་ཚུ་བཏབ། ཏེ་ད་ལྟོ་གློག་མེ་ར་བ་དགོ། ཨ་ནཱ་ལུ་དཀའ་ངལ་ག་ནི་ཡང་མེདཔ་སྦེ་བཟོ་ཚར་ཤུལ་ལུ་ཏེ་ད་ང་བཅས་ཏེ་ད་རེས་ཀྱི་གནས་སྐབས་ནང་ལྷོདཔ་ད་ལུ་ད་ཟམ་ནི་ལུ་གནམ་མེད་ས་མེད་དཀའ་སྡུག་ཆེ་དྲགས་སྦེ་ཡོད་ཟེར། ཏེ་ཨིན་རུང་ང་བཅས་རྒེད་འོག་ཁ་ཐུག་ལས་ཏེ་འཆར་གཞི་ནང་ལུ་བཙུགས་ཏེ་ར་ཡོད་ཟེར་ཨིན་ལགས། ཏེ་ང་བཅས་རའི་རྒེད་འོག་གི་མ་དངུལ་གྱི་ཚད་གཞི་གིས་སྦེ་ཏེ་ཨ་ཙི་ཅིག་ད་ནི་ནང་ལུ་བདའ་མ་ཟུན། ཏེ་ང་བཅས་ར་ལོ་ད་ང་བཅས་ར་གི་ད་ང་བཅས་ས་གནས་གཞུང་ཏེ་གཉིས་པ་ནང་ང་བཅས་ཀྱིས་འགོ་བཙུགས་ཞིནམ་ལས་ང་བཅས་ཀྱིས་ནི་ནང་ལུ་བརྩོན་ཤུགས་བསྐྱེད་ཅི་ཟེར་ཞུ་ནི་ལགས། ཨིན་དེ་འབད་དེ་འབད་རུང་ཏེ་ནི་ནང་ལུ་ད་མ་དངུལ་གྱི་ད་གཞུང་གི་ཁ་ཐུག་ལས་འབད་རུང་ཨ་ཙི་ཅིག་ད་ཕར་དང་ཚུར་ང་བཅས་ར་ཐབས་ཤེས་ཅིག་ཏེ་ད་ང་བཅས་ནཱ་ལས་ར་ང་བཅས་རྫོང་ཁག་ཚོགས་འདུ་ནང་ལུ་བཙུགས། ཏེ་དེ་ལས་ནི་ནང་ལས་སྦེ་ཏེ་ཨ་ཙི་རེ་ད་ཕར་དང་ཚུར་ཐབས་ཤེས་འདུ་ད་ལྟོ་སྟོན་ནི་གི་ཏེ་ལམ་ལུ་འཚོལ་དོ་ཟེར་ཞུ་ནི་ལགས། ཏེ་དེ་འབདཝ་ད་ད་ལྟོ་ཏེ་ད་གནས་སྐབས་ཅིག་གི་སྦེ་ནད་ཡམས་ལས་བརྟེན་ཏེ་ཨ་ཙི་ཅིག་སྟབས་མ་བདེཝ་ཡོད་ནི་ཨིན་རུང་ད་ལོ་ནི་གི་ཐད་ཁར་སོང་ཚེ་ང་བཅས་ཀྱིས་ཚུར་བསྡུ་ཚུགས་པའི་གི་ཐབས་ཤེས་ཅིག་ང་བཅས་རྒེད་འོག་ཁ་ཐུག་ལས་འབད་རུང་ནེ་སྦེ་ར་རྩ་འགེངས་ནི་གི་རེ་བ་ཡོད་ཟེར་ཞུ་ནི་ལགས། ད་ལྟོ་འབྲེལ་བ་ཡོད་པའི་དབང་འཛིན་ཚུ་ལུ་འདི་ས་གནས་གཞུང་གི་ཁ་ཐུག་ལས་ཞུ་བ་ཕུལ་ཏེ་ཡོདཔ་མས་སྨོ་ལགས། ད་ད་ལྟོ་འདི་ཚུ་ང་བཅས་ཀྱིས་ཡར་རྫོང་ཁག་ལུ་འབད་རུང་ཆ་མཉམ་ས་གནས་གཞུང་གི་དབང་འཛིན་ལུ་འབད་རུང་འདི་ཚུ་ཕུལ་ཏེ་ར་ཡོད་ཟེར་ཞུ་ནི་ལགས། ད་དེ་འབདཝ་ད་ཕུལ་ཏེ་ཡོད་རུང་ཏེ་ད་ལྟོ་ཨ་ནེམ་ཅིག་གི་འཕྲོ་འདི་ར་ཞུ་དགོ། ད་ང་བཅས་ར་ཟམ་འདི་གིས་ནི་ད་ང་བཅས་ཡར་མར་གཉིས་ཆ་ར་ཏེ་ད་བཀའ་གིན་གཅིག་ཁར་ཕོག་ཞིནམ་ཏེ་འདི་ར་ག་དེ་སྦེ་རྐྱབ་ཨ་ཙི་ཅིག་ང་བཅས་རྒེད་འོག་གི་སྟབས་མ་བདེ་བར་ཏེ་ད་ནི་མ་པ་གི་ཏེ་དུས་ཅི་དུ་ཏེ་ཨ་ཙི་སེལ་ནི་གི་ཨ་ནི་ཅིག་ལམ་ཅིག་ར་འཚོལ་དོ་ཟེར་ཞུ་ནི་ལགས། ཐག་པ་དང་འབད་ས་གཉིས་ཆ་ར་གི་ཏེ་ཅོག་ར་གཅིག་སྦེ་ར། ཨིན་ལགས། ད་ནི་དུ་ནེ་སྦེ་ར་ཡོད་ཟེར་ཞུ་ནི་ལགས། ད་ཅི་ནི་ང་རའི་ཁ་ཐུག་ལས་ད་འཕྲོ་མཐུད་དེ་ར་ཏེ་ད་མར་ལུ་ད་ཅི་ནི་མར་པ་ཇི་ཁ་གི་དང་སང་ཁིར་གྱི་ནི་ནཱ་ཞུ་བ་གི་ཞུ་ནི་ལགས། ད་ནི་ནཱ་གནམ་མེད་ས་མེད་ཞུ་དགོ། མ་གཞི་གི་ཚོགས་པ་ཚུ་ཁ་ཐུག་ལས་གསལ་ཏེ་ར་ཞུ་དེ་ཞུ་ནི་ལགས། ནེ་སྦེ་ར་ཨིན་ཟེར། ད་ང་བཅས་ར་གི་ད་གཡུས་ཚུ་རྒེད་འོག་ལུ་བཟུམ་ཅིག་འབད་བ་ཅིན་ད་མར་ལུ་ཨ་ནི་ང་བཅས་སོ་ནམ་ཞིང་ལམ་ནི་ད་ཁོང་གཡུས་ནས་མཐའ་ཟུར་ནི་མར་སྦེ་ཐག་རིང་ཤོས་ནི་ཀི་ལོ་མི་ཊར་8་6་ཨ་ནི་རེ་ཡོད་མི་ནི་ཁོང་གིས་མར་ཅོག་ཅིག་རེ་ཟེར་ན། ད་ང་བཅས་གཡུས་ཚུ་རྒེད་འོག་བཟུམ་ཅིག་འབད་བ་ཅིན་ཏེ་ས་གནས་ནི་ཆ་མཉམ་ང་བཅས་ར་གི་ད་གཞུང་ལམ་གྱི་མཐའ་འཁོར་འབད་ནི་ནི་གི་ཏེ་སོ་ནམ་ཞིང་ལམ་རྒྱ་ཆེ་དྲགས་སྦེ་གནམ་མེད་ས་མེད་སྟོན་དགོཔ་ཅིག་ག་ནི་མེད་ཟེར་ཨིན་ལགས། ད་ང་བཅས་ར་ཆང་ཁ་ཆུང་ཀུ་ཏེ་ཨ་ནི་འབད་དགོཔ་བཞག་དགོཔ་ནི་ཚུ་ད་ང་བཅས་ཁ་ཐུག་ལས་ཏེ་ཆ་མཉམ་ཧ་ལམ་ཅིག་གྲུབ་འབྲས་ཐོན་ཏེ་ར་ཏེ་ད་མ་བཏུབ་བཏུབ་སྦེ་ར་བཟོ་སྟེ་ཡོད་ཟེར་ཨིན་ལགས། ཏེ་ད་ད་ལྟོ་ད་གཞན་དོན་དུ་ང་བཅས་ཀྱིས་གནམ་མེད་ས་མེད་ཏེ་མར་གུ་རུ་ནང་དང་པ་ཇི་ཁ་གི་ཨ་ནཱ་ལས་ཀྱི་སང་ཁིར་གྱི་ལམ་ནི་ད་ཏེ་མ་གི་ཟམ་ནི་ཨ་ནི་ཏེ་གནམ་མེད་ས་མེད་ཀྱི་ད་སྔོན་མ་ང་བཅས་རྒེད་འོག་གི་རྒཔོ་རིམ་བྱོན་གྱི་ང་བཅས་མ་དངུལ་ནི་འོག་མ་གི་ཟམ་ནང་འགྱོ་ཡི་ལགས། འོག་མ་གི་ཟམ་ནི་ནང་ལུ་ཕར་ལུ་ཕར་ཁ་ལུ་གཡུས་ཚུ་ལེ་ཤ་ཡོད། དེ་ལས་ཡར་ལུ་ད་དགོན་པ་ལུ་ལྷ་གསོལ་མི་གི་སྤ་རོ་ཕར་བར་སྐོར་དང་ཅིག་ཧ་ལུང་ཆ་མཉམ་འགྱོ་དགོ་པའི་གི་ལྷ་ཁང་ཅིག་ཡོད་ལགས། ཨ་ནི་ལས་བརྟེན་ཏེ་མ་དངུལ་ནི་མར་ར་ཨ་ནི་སྦེ་འགྱོ་དོ་ཟེར། ད་ན་ནིང་གཞེས་ནིང་གི་ང་བཅས་ཀྱི་ད་ཨ་ནི་ཉིས་སྟོང་ད་ཡོདཔ་ཅིག་ད་18་ཨ་ནི་ཅིག་ལས་འབད་བ་ཅིན་ཏེ་ནི་ད་མར་རྒྱ་གར་གཞུང་ལས་མ་དངུལ་འབོར་ཆེ་ཏོག་ཏོ་སྦེ་གནང་འབད་ཞིནམ་ལས་ཏེ་ང་བཅས་གཞུང་ལས་ཨ་ནི་ཐོབ་ཞིནམ་ལས་ཏེ་ང་བཅས་མ་གི་ལྕགས་ཟམ་སྦེ་ར་མ་བཏུབ་བཏུབ་སྦེ་ཏེ་ད་ནི་རྒྱ་ལམ་ཏོག་ལམ་སྦེ་ར་ཨ་ནི་སྦེ་ཏེ་བཟོ་སྟེ་ཡོད་ཟེར་ཨིན་ལགས། ད་གཞན་མི་གནམ་མེད་ས་མེད་སྟབས་མ་བདེ་བའི་གི་ལོ་རྒྱུས་འདི་ད་ལྟོ་མ་ཐོན། ཏེ་ཨིན་རུང་ད་ཅི་ད་ཁོང་མི་སེར་གྱི་ཁ་ཐུག་ལས་ཅིག་ཞུ་བ་ག་ཅི་ཕུལ་ཏེ་ཟེར་བ་ཅིན་ད་ལམ་གྱི་ཐད་ཁར་ལྷོདཔ་ད་གི་ཏེ་ག་ར་གྲུབ་འབྲས་ལེགས་ཤོམ་སྦེ་བྱུང་སྟེ་གི་སྦེ་ཏེ་ད་ལམ་ག་ཏེ་ཁ་ཐུག་དགོཔ་ཨིན་ན་ཏེ་ལེགས་བཅོས་ག་དེ་སྦེ་འབད་དགོཔ་ཨིན་ན་ཉམས་བཅོས་ག་དེ་སྦེ་འབད་དགོཔ་ཨིན་ན་འདི་ཚུ་ག་ར་སྟོན་ཏེ་ཨིན་རུང་གཡུས་སྒོ་ལ་ལུ་ཅིག་ནང་ལུ་འབད་བ་ཅིན་ད་ལམ་ཨ་ཙི་ཁོང་གི་སེམས་དང་ལྡན་ཏོག་ཏོ་ཅིག་སྦེ་ར་ཐོབ་མ་ཚུགས་པའི་གི་ལོ་རྒྱུས་ཅིག་དེ་སྦེ་ཞུ་སྟེ་ད་འདི་ད་སོ་ནམ་ཞིང་ལམ་སྦེ་ཧ་གོ་དགོཔ་ཨིན་ན་ཏེ་འདི་ད་ཁོང་ར་གཡུས་སྒོ་གི་ད་ ལ་ལུ་ཅིག་ཁར་ལུ་ཨ་ནི་སྦེ་འདུག་པ་ལགས། ད་རང་གི་ཁྱིམ་གྱི་སྒོ་ཁར་ར་ཏེ་ད་ས་ལམ་ཞིང་ལམ་ཨིན་རུང་འདྲ་གཞུང་ལམ་ཨིན་རུང་འདྲ་དེ་གི་ས་གོ་ནང་ལས་སྦེ་རང་གི་ཁྱིམ་གྱི་སྒོ་ཁར་ཚུན་ཚོད་ར་ལམ་བཏོན་ཏེ་གི་སྦེ་ཏེ་ད་ཡོད་པས། ད་དེ་ཚུ་ནང་ལུ་ཏེ་ང་བཅས་ར་གི་ལས་འཆར་ནང་ལུ་ར་ཚུད་དེ་གི་སྦེ་ཡོད་ག། ཏེ་ཡང་འདི་ས་གནས་གཞུང་གི་ཁ་ཐུག་ལས་ལྟ་རྟོག་བལྟ་སྟེ་གི་སྦེ་མཛད་དེ་ཡོདཔ་ཨིན་ན་ཨ་ནི་ཅིག་གསུངས། སྤྱིར་བཏང་ནང་ལུ་ཐད་ཀྱི་ལམ་འདི་ཏེ་ང་བཅས་ཀྱིས་ལེགས་ཤོམ་སྦེ་ར་བཟོ་སྟེ་ཕུལ་ཏེ་ཡོད་ཟེར་ཞུ་ནི་ལགས། ད་རེ་རེ་བཞིན་དུ་གི་ཁྱིམ་གྱི་སྒོ་ཁར་ལུ་བཏོན་དགོཔ་འདྲཝ་ཅིག་འབད་བ་ཅིན་དང་པ་ཅིག་ཏེ་ད་འདི་བཏོན་པའི་ལམ་འདི་ནང་ལུ་ཏེ་ད་མཐའ་འཁོར་དང་འབྲེལ་བ་ཡོད་པའི་གི་ཉོག་མེད་ཀྱི་གནང་བ་ཞུ་དགོ་པས། ནགས་ཚལ་དང་འབྲེལ་བ་ཡོད་པའི་གི་ཉོག་མེད་ཀྱི་གནང་བ་དགོ་པས། དེ་དང་འབྲེལ་བ་ཡོད་པའི་གི་རང་གི་ཉེ་འདབས་ཀྱི་ཏེ་ད་ཨ་ནི་གི་ལམ་འདི་བཏོན་པའི་ལམ་འདི་ནང་ལུ་ཏེ་རོགས་ཉེ་འདབས་ཀྱི་སའི་ཇོ་ཧང་ཚུ་ལས་ཏེ་ཨ་ནི་ཚུ་གི་ཉོག་བཤད་མེད་ཟེར་གྱི་ཏེ་ཨ་ནི་ཚུ་དགོ་པས། ཏེ་ཨ་ནི་ཚུ་མེདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ལམ་འདི་བཏོན་ཚར་སྦེ་མིན་ནུག། ཏེ་ལ་ལུ་ཅིག་འདི་ཏེ་ཁོང་ར་ག་ར་ཁྱིམ་འཆམ་ཏོག་ཏོ་སྦེ་ཏེ་འགྱོ་ཞིནམ་ད་ཁོང་ར་གིས་ར་ལ་ལུ་ཅིག་རང་རང་སོ་གི་ཁྱིམ་རང་རྐྱང་གི་ཁྱིམ་ནང་འགྱོ་ས་འདི་ཏེ་ཨ་ནི་ཚུ་བཏོན་ཏེ་ཡོད། ཨ་ནི་ང་བཅས་ཧ་ཏེ་རྒེད་འོག་ཧ་ཏེ་ལས་འབད་རུང་ཏེ་ད་ལྟོ་ང་བཅས་ཀྱིས་ཨ་ནི་ཚུ་ལུ་གྲོགས་རམ་ག་ཅི་ལོ་ཐབས་ཇུས་ག་དེ་དྲག་དྲག་བཏོན་ཏེ་གི་སྦེ་ཨ་ནི་ཚུ་རུང་གྲུབ་འབྲས་ལེགས་ཤོམ་སྦེ་ཐོན་ཏེ་ཡོད་ཟེར། ཏེ་རིམ་གཉིས་འདི་ཕྲང་སྟེ་ར་ཞུ་དགོ། ཏེ་ད་ཕར་ལུ་འདི་གིས་ཏེ་ད་ལམ་ཅིག་བཏོན་ནི་ཟེརཝ་ད་དེ་གི་ཉེ་འདབས་ཀྱི་ཧ་ཏེ་ནང་ལས་ཏེ་ཨ་ཙི་ཅིག་གཅིག་མཐུན་སྦེ་འགྱོ་མ་བཏུབ་ལས་བརྟེན་ཏེ་གི་སྦེ་ཏེ་ལ་ལུ་ཅིག་ཨ་ནི་སྦེ་ཡོད། ད་ཨིན་དེ་འབད་རུང་ཨ་ནི་ཚུ་ཡང་ང་བཅས་ཀྱིས་ཏེ་ད་ལྟོ་ད་ཧ་ཡང་ད་ལྟོ་ནད་བཟུམ་ཅིག་སྦེ་ར་ཏེ་ང་བཅས་ཀྱིས་ཕྱག་ཞུ་དོ། ད་རུང་འབད་རུང་ཨ་ནི་སྟབས་ཅིག་སྦེ་ར་ཏེ་ཕར་གྱི་མི་སེར་དེ་ཚུ་ལུ་གོ་བ་ལེགས་ཤོམ་སྦེ་ཅིག་སྤྲོད་དེ་གི་སྦེ་མཇུག་མ་འོངས་པ་ལུ་ཁེ་ཕན་དེ་ཚུ་ཨ་ནི་སྦེ་ཡོད་ཟེར་གྱི་ཨ་ནི་གི་ཐབས་ཤེས་དེ་ཚུ་ད་ལྟོ་བར་ན་ཡང་བཏོན་ཏེ་ཡོད། ད་རུང་འབད་རུང་ཨ་ནི་སྟབས་ཅིག་སྦེ་བཏོན་ཏེ་གི་སྦེ་ཏེ་ང་བཅས་ཀྱིས་ཕྱག་ཞུ་ནི་གི་རེ་བ་ཡོད་ཟེར་ཞུ་ནི་ལགས། ད་གཙོ་བོ་ད་རུང་ས་གནས་གཞུང་ལུ་སྙན་ཞུ་ཕུལ་ཏེ་གི་སྦེ་འབད་བ་ཅིན་ས་གནས་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་དང་གནང་བཞིན་དུ་ཡོད་པའི་གི་ལོ་རྒྱུས་ཨིན་པས། གཙོ་བོ་ང་བཅས་ར་མི་སེར་ཁྱིམ་འཆམ་སྟེ་གི་སྦེ་ཏེ་ད་མཛད་དགོཔ་འདི་ཁག་ཆེ་ཟེར། ད་མར་མི་སེར་ལུ་གོ་སྐབས་མ་ཕུལ་ཧེ་མ་ད་བདག་སྐྱོང་ལུ་ཡང་ང་བཅས་གོ་སྐབས་ཅིག་ཕུལ་དགོ་ནི་མས། ད་ལྟོ་ང་བཅས་ར་གསུང་གྲོས་གནང་མི་གི་ལས་རིམ་འདི་ནང་ལུ་སོ་ནམ་ཞིང་ལམ་ལོ་འཐུང་ཆུ་ལོ་དེ་ལས་ལྷ་ཁང་ཉམས་བཅོས་དེ་དང་འདྲཝ་སྦེ་ད་གཞན་ཟམ་མི་ལམ་ཨ་ནི་ཚུ་གི་ཁ་ཐུག་ལས་ལོ་རྒྱུས་ལེ་ཤ་ཅིག་ར་ཐོན། ཏེ་འདི་ནང་ལུ་ད་རྒེད་འོག་བདག་སྐྱོང་གི་ཁ་ཐུག་ལས་མཛད་དགོཔ་ག་ཅི་ཡོདཔ་ཨིན་ན་འདི་དང་འཁྲིལ་ཏེ་ག་དེ་སྦེ་མི་སེར་ལུ་མི་སྡེ་གི་ཁ་ཐུག་ལུ་ཞབས་ཏོག་ཚུ་ག་དེ་སྦེ་ཕུལ་ཏེ་གི་སྦེ་ཡོད་ག། སྟབས་བདེཝ་མ་བདེཝ་ག་དེ་སྦེ་ཡོད་ག། ཁྱོད་ར་ཁ་ཐུག་ལས་ག་ཅི་ར་གསུང་ནི་ཡོད་རུང་གོ་སྐབས་ཅིག་ཕུལ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱི་རྒེད་འོག་ནང་རྒེད་འོག་བཟུམ་ཅིག་འབད་བ་ཅིན་ཨི་སུ་རྒེད་འོག་ལུ་བཟུམ་ཅིག་འབད་བ་ཅིན་ལགས། འཆར་གཞི་གི་ལས་སྣ་ཚུ་མ་པ་ད་སྟབས་མ་བདེཝ་དཀའ་ངལ་འདི་ག་ཅི་མ་བྱུང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ལཱ་འདི་ཚུ་ག་ར་ལམ་ལུགས་དང་འཁྲིལ་ཏེ་དེ་ལས་མི་སེར་ཚུ་གི་ཁ་ཐུག་ལས་རྒྱབ་སྐྱོར་ཏེ་ང་བཅས་ར་རྒེད་འོག་བདག་སྐྱོང་ནང་ཕྱག་ཞུ་མི་འདི་ཚུ་གིས་ག་ར་གིས་སྤྱི་རུབ་ཀྱི་ཐོག་ལས་མཛདཔ་ལས་བརྟེན་ཏེ་གིས་ལགས་ག་ནི་དཀའ་ངལ་མ་བྱུང་ཟེར་ཞུ་ནི་ལགས། ཏེ་དཀའ་ངལ་མ་བྱུང་ཟེར་ཏེ་འབད་རུང་ད་ནད་ཡམས་འདི་ལས་བརྟེན་ཏེ་ཏེ་ལས་སྣ་འདི་ཚུ་ད་ཟླཝ་གཅིག་ནང་སྒྲུབ་ནི་གི་ལས་སྣ་འདི་ཟླཝ་གཉིས་དེ་ཅིག་འགོར་སོང་ཨ་ནི་བཟུམ་ཅིག་འདི་བྱུང་ཡི་ལགས། ཏེ་ཅ་ཆས་འདི་ཚུ་མཁོ་སྒྲུབ་འབདཝ་ད་ཏེ་མཁོ་སྤྲོད་འབད་མི་འདི་ཚུ་སབ་ལའི་ཡར་འདི་ཚུ་གིས་དུས་ཚོད་ཁར་འབད་མ་ཚུགསཔ་ལས་བརྟེན་ཏེ་ད་ནད་ཡམས་ལས་བརྟེན་ཏེ་མར་ད་ང་བཅས་ར་གི་ས་མཚམས་འདི་ད་སྒོ་བསྡམས་ཏེ་ཡོདཔ་ལས་བརྟེན་ཏེ་ལགས། ཏེ་ཨ་ནི་འདི་ཏེ་དུས་ཚོད་ཁར་ཁོང་གིས་མཁོ་སྤྲོད་འབད་མ་ཚུགསཔ་ལས་བརྟེན་ཏེ་ཏེ་ཨ་ཙི་ཅིག་དཀའ་ངལ་བྱུང་ཡི། དེ་འབདཝ་ད་ཨ་ནི་འདི་ད་དུས་ཚོད་ཁར་ང་བཅས་ར་ག་ར་གིས་སྤྱི་རུབ་ཀྱི་ཐོག་ལས་སྦེ་ཕྱག་ཞུ་སྟེ་ག་ར་ལེགས་ཤོམ་སྦེ་གྲུབ་འབྲས་བྱུང་ཡི་ཟེར་ཞུ་ནི་ལགས། ལགས་སོ། ད་གཞན་མི་ང་བཅས་ར་རྒེད་འོག་བདག་སྐྱོང་གི་ཁ་ཐུག་ལས་འགན་འཁྲི་འབག་དགོཔ་འདི་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་རྒེད་འོག་བདག་སྐྱོང་ཚུ་གིས་འགན་འཁྲི་འབག་དགོཔ་འདི་ག་ཅི་དང་ག་ཅི་ནང་འདུག་ལགས། ད་མི་སེར་དང་གཅིག་ཁར་འབྲེལ་བ་མ་འཐབ་པའི་གི་ཧེ་མ་ར་ད་ཚོགས་པ་འདི་ཚུ་ཁོང་ར་ར་མར་མི་སེར་འདི་ཚུ་མཉམ་འབྲེལ་བ་འཐབ་སྦེ་ཏེ་དཀའ་ངལ་ག་ཅི་ཡོད་ག་ཨ་ནི་ཚུ་ག་ར་ཁོང་ར་རྒེད་འོག་ཚོགས་སྡེ་ནང་འབད་རུང་ཏེ་དཀའ་ངལ་ད་རུང་ཐད་ཀར་དུ་ཐོན་ཏེ་འབད་རུང་ཁོང་ར་རྒེད་འོག་ནང་ར་བྱོན་ཏེ་ཏེ་ཨ་ནི་སྦེ་ག་ར་སེལ་སྦེ་ནཱ་རྒེད་འོག་ཚོགས་སྡེ་ནང་ཞུ་ལས་བརྟེན་ཞུ་སྟེ་དེ་ལས་ང་བཅས་ར་ནཱ་རྒེད་འོག་ཚོགས་སྡེ་ལས་བརྒྱུད་དེ་ཏེ་ག་ར་ལམ་ལུགས་ལྟར་དུ་སྦེ་ར་ཅི་ལྕོགས་གང་ལྕོགས་ཐོག་ལས་ར་ཕྱག་ཞུ་དོ་ལགས། ད་ལྟོ་ང་བཅས་ར་གསུང་གྲོས་གནང་མི་གི་ལས་རིམ་འདི་ནང་ལུ་སོ་ནམ་ཞིང་ལམ་ལོ་འཐུང་ཆུ་ལོ་དེ་ལས་ལྷ་ཁང་ཉམས་བཅོས་དེ་དང་འདྲཝ་སྦེ་ད་གཞན་ཟམ་མི་ལམ་ཨ་ནི་ཚུ་གི་ཁ་ཐུག་ལས་ལོ་རྒྱུས་ལེ་ཤ་ཅིག་ར་ཐོན། ཏེ་འདི་ནང་ལུ་ད་རྒེད་འོག་བདག་སྐྱོང་གི་ཁ་ཐུག་ལས་མཛད་དགོཔ་ག་ཅི་ཡོདཔ་ཨིན་ན་འདི་དང་འཁྲིལ་ཏེ་ག་དེ་སྦེ་མི་སེར་ལུ་མི་སྡེ་གི་ཁ་ཐུག་ལུ་ཞབས་ཏོག་ཚུ་ག་དེ་སྦེ་ཕུལ་ཏེ་གིས་སྦེ་ཡོད་ག། སྟབས་བདེཝ་མ་བདེཝ་ག་དེ་སྦེ་ཡོད་ག། ཁྱོད་ར་ཁ་ཐུག་ལས་ག་ཅི་ར་གསུང་ནི་ཡོད་རུང་གོ་སྐབས་ཅིག་ཕུལ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱི་རྒེད་འོག་ནང་རྒེད་འོག་བཟུམ་ཅིག་འབད་བ་ཅིན་ཨི་སུ་རྒེད་འོག་ལུ་བཟུམ་ཅིག་འབད་བ་ཅིན་ལགས། འཆར་གཞི་གི་ལས་སྣ་ཚུ་མ་པ་ད་སྟབས་མ་བདེཝ་དཀའ་ངལ་འདི་ག་ཅི་མ་བྱུང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ལཱ་འདི་ཚུ་ག་ར་ལམ་ལུགས་དང་འཁྲིལ་ཏེ་དེ་ལས་མི་སེར་ཚུ་གི་ཁ་ཐུག་ལས་རྒྱབ་སྐྱོར་ཏེ་ང་བཅས་ར་རྒེད་འོག་བདག་སྐྱོང་ནང་ཕྱག་ཞུ་མི་འདི་ཚུ་གིས་ག་ར་གིས་སྤྱི་རུབ་ཀྱི་ཐོག་ལས་མཛདཔ་ལས་བརྟེན་ཏེ་གིས་ལགས་ག་ནི་དཀའ་ངལ་མ་བྱུང་ཟེར་ཞུ་ནི་ལགས། ཏེ་དཀའ་ངལ་མ་བྱུང་ཟེར་ཏེ་འབད་རུང་ད་ནད་ཡམས་འདི་ལས་བརྟེན་ཏེ་ཏེ་ལས་སྣ་འདི་ཚུ་ད་ཟླཝ་གཅིག་ནང་སྒྲུབ་ནི་གི་ལས་སྣ་འདི་ཟླཝ་གཉིས་དེ་ཅིག་འགོར་སོང་ཨ་ནི་བཟུམ་ཅིག་འདི་བྱུང་ཡི་ལགས། ཏེ་ཅ་ཆས་འདི་ཚུ་མཁོ་སྒྲུབ་འབདཝ་ད་ཏེ་ མཁོ་སྤྲོད་འབད་མི་འདི་ཚུ་སབ་པ་ལའི་ཡར་འདི་ཚུ་གིས་དུས་ཚོད་ཁར་འབད་མ་ཚུགསཔ་ལས་བརྟེན་ཏེ་ད་ནད་ཡམས་ལས་བརྟེན་ཏེ་མར་ད་ང་བཅས་ར་གི་ས་མཚམས་འདི་ད་སྒོ་བསྡམས་ཏེ་ཡོདཔ་ལས་བརྟེན་ཏེ་ལགས། ཏེ་ཨ་ནི་འདི་དུས་ཚོད་ཁར་ཁོང་གིས་མཁོ་སྤྲོད་འབད་མ་ཚུགསཔ་ལས་བརྟེན་ཏེ་ཏེ་ཨ་ཙི་ཅིག་དཀའ་ངལ་བྱུང་ཡི། དེ་འབདཝ་ད་ཨ་ནི་འདི་ད་དུས་ཚོད་ཁར་ང་བཅས་ར་ག་ར་གིས་སྤྱི་རུབ་ཀྱི་ཐོག་ལས་སྦེ་ཕྱག་ཞུ་སྟེ་ག་ར་ལེགས་ཤོམ་སྦེ་གྲུབ་འབྲས་བྱུང་ཡི་ཟེར་ཞུ་ནི་ལགས། ལགས་སོ། ད་གཞན་མི་ང་བཅས་ར་རྒེད་འོག་བདག་སྐྱོང་གི་ཁ་ཐུག་ལས་འགན་འཁྲི་འབག་དགོཔ་འདི་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་རྒེད་འོག་བདག་སྐྱོང་ཚུ་གིས་འགན་འཁྲི་འབག་དགོཔ་འདི་ག་ཅི་དང་ག་ཅི་ནང་འདུག་ལགས། ད་མི་སེར་དང་གཅིག་ཁར་འབྲེལ་བ་མ་འཐབ་པའི་གི་ཧེ་མ་ར་ད་ཚོགས་པ་འདི་ཚུ་ཁོང་ར་ར་མར་མི་སེར་འདི་ཚུ་མཉམ་འབྲེལ་བ་འཐབ་སྦེ་ཏེ་དཀའ་ངལ་ག་ཅི་ཡོད་ག་ཨ་ནི་ཚུ་ག་ར་ཁོང་ར་རྒེད་འོག་ཚོགས་སྡེ་ནང་འབད་རུང་ཏེ་དཀའ་ངལ་ད་རུང་ཐད་ཀར་དུ་ཐོན་ཏེ་འབད་རུང་ཁོང་ར་རྒེད་འོག་ནང་ར་བྱོན་ཏེ་ཏེ་ཨ་ནི་སྦེ་ག་ར་སེལ་སྦེ་ནཱ་རྒེད་འོག་ཚོགས་སྡེ་ནང་ཞུ་ལས་བརྟེན་ཞུ་སྟེ་དེ་ལས་ང་བཅས་ར་ནཱ་རྒེད་འོག་ཚོགས་སྡེ་ལས་བརྒྱུད་དེ་ཏེ་ག་ར་ལམ་ལུགས་ལྟར་དུ་སྦེ་ར་ཅི་ལྕོགས་ག་ལྕོགས་ཐོག་ལས་ར་ཕྱག་ཞུ་དོ་ལགས། གྲོས་བསྡུར་འབད་བའི་གི་ཏེ་གནད་དོན་ཁག་ལེ་ཤ་ཅིག་ཏེ་ད་ཡོད་མི་གི་ནང་ལས་ད་མི་སེར་གྱིས་དེ་ནང་ལུ་ཏེ་ད་བསམ་པ་རྫོགས་ཅི་ག་མ་རྫོགས་ག་ཏེ་ཁོང་གིས་ང་བཅས་ར་ནཱ་ད་ལྟོ་གྲོས་བསྡུར་འབད་མི་འདི་ཚུ་ཨིན་པས་ག་མེན་པས་ག་ད་འདི་གི་དོགས་སེལ་ཕུལ་ནི་དང་གཅིག་ཁར་གཞན་མི་བསམ་འཆར་གསུང་ནི་གི་གོ་སྐབས་ཅིག་ཕུལ་གེ། ད་ག་གིས་ར་ལེན་རུང་དང་པ། ད་མ་གཞི་གི་ཐད་ཁར་སོངམ་ད་ང་བཅས་ཀྱི་ཏེ་ནཱ་རྒེད་འོག་གི་ཏེ་ས་གནས་གཞུང་ནང་ཕྱག་ལཱ་མཛད་མི་ཚུ་གི་ཁ་ཐུག་ལས་ཏེ་རུང་མ་བཏུབ་བཏུབ་སྦེ་གསུང་གྲོས་གནང་སྟེ་ཕྱག་ལཱ་མཛད་དེ་གིས་སྦེ་གནང་ཡི་ཟེར་ཞུ་ནི་ལགས། ཏེ་ཨིནམ་ད་ལུ་ལགས། ད་དུམ་གྲ་ཅིག་ཏེ་དེ་ནང་ལུ་བསམ་པ་མ་རྫོགས་མི་འདི་ཏེ་དུམ་གྲ་ཅིག་འདི་ཨ་ནི་ཡོད་ཟེར་ཞུ་ནི་ལགས། ད་ལྟོ་ཁོང་ར་གི་ནང་ལས་ཏེ་གསུང་མི་གི་འཕྲོ་མཐུད་ནང་ལུ་སྦེ་ཞུ་དགོ་པས། ཏེ་ག་ཅི་གསུངས་དེས་ཟེར་བ་ཅིན་ཏེ་རུང་ག་ར་དུམ་གྲ་མར་དུས་ཚོད་ཁར་ལུ་གྲུབ་མ་ཚུགས་མི་ཆ་ཁྱབ་ག་ར་ནད་ཡམས་ལས་བརྟེན་ཏེ་གིས་སྦེ་བྱུང་ཡི་ཟེརཝ་ད་ལུ་ཏེ་དེ་ཨ་ཙི་ཅིག་བསམ་པ་མ་རྫོགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ནད་ཡམས་འདི་ན་ཧིང་ལས་འགོ་བཙུགསཔ་མས། ས་གནས་གཞུང་འདི་འགོ་བཙུགས་ཏེ་གིས་སྦེ་ད་དུས་ཅི་གི་ལོ་ངོ་ཚངམ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ནི་ཁྲོང་སྟེ་ར་ཞུ་ཡི་ཟེར་ཞུ་ནི་ལགས། ཏེ་གཉིས་པ་ལུ་སོངམ་ད་ལུ་ཏེ་ད་ང་རའི་ཁ་ཐུག་ལས་ཞུ་དགོ་མི་ཅིག་འདི་ཏེ་ད་ནཱ་ལུ་འཆར་གཞི་གི་ཏེ་ད་ལཱ་འབད་དགོཔ་བཅའ་དགོཔ་འཇགས་སེ་འདུག་ཟེར་ཞུ་ནི། ཏེ་དེ་འབདཝ་ད་ལུ་འཆར་གཞི་འདི་རྒེད་འོག་གི་ཁ་ཐུག་ལས་བརྩམ་ད་ལུ་མར་ལས་མཇུག་ནི་འདི་མི་སེར་གྱི་ཁ་ཐུག་ལས་སྤྱི་འོག་མཇུག་སྟེ་གིས་སྦེ་ར་ཕུལ་ཕུལཝ་ཨིན་ཟེར་ཞུ་ནི་ལགས། ད་སྤྱི་འོག་མཇུག་སྟེ་གིས་སྦེ་ཕུལཝ་ད་ལུ་ད་སྤྱི་འོག་ནང་ལུ་འཆར་གཞི་ནང་ལུ་ག་དེམ་ཅིག་ཧེ་མ་མར་ལས་ཞུ་མི་འདི་ཚུ་ཚུད་ཅི་ག་མ་ཚུད་ག། ཏེ་ག་སྨོ་ཟེར་བ་ཅིན་རུང་ཡང་ག་ར་ཚུད་མི་ཚུགས་ཟེར་ཞུ་ནི། ཏེ་ག་ར་ད་མ་དངུལ་གྱི་ཚད་གཞི་ཅིག་འདུག་པ་ལགས། བ་ཇེཊ་སི་ལིང་ཅིག་ཨ་ནི་གི་ནང་འཁོད་ལུ་ཚུད་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ག་ར་ཚུད་མི་ཚུགས་པས། དེ་འབདཝ་ད་ག་ཅི་དང་ག་ཅི་ཚུད་ཅི་ག་ཏེ་དེ་ང་བཅས་མི་སེར་གྱིས་ཤེས་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་དེ་ལས་ད་རེས་ཐོན་ཐོན་གྱི་བར་ན་ལུ་ཕྱག་ལཱ་འདི་ཚུ་མཛད་པའི་གི་སྐབས་ལུ་ག་ཅི་དང་ག་ཅི་གྲུབ་སྟེ་གིས་སྦེ་ཡོད་ག། ད་ནངས་པ་འཕྲོ་མཐུད་ག་ཅི་འབད་ནི་ཡོད་ག། ཏེ་དེ་ཚུ་ཡང་ང་བཅས་མི་སེར་གྱིས་ཤེས་དགོཔ་འདི་ཁག་ཆེ། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་རེས་ཟེར་ཞུ་དགོ་པས། ཏེ་ང་བཅས་ལུ་ལོ་ལྟར་བཞིན་དུ་ཏེ་རབ་ཏུ་བྱུང་ཚུགས་པ་ཅིན་དམངས་འཛོམས་ཐེངས་གཉིས་དེ་ཅིག། ནི་འབད་མ་ཚུགས་པ་ཅིན་དམངས་འཛོམས་ཐེངས་གཅིག་དེ་ཅིག། ཏེ་ལོ་རེ་དམངས་འཛོམས་ཐེངས་གཅིག་རྐྱབ་སྦེ་མི་སེར་ལུ་གོ་བརྡ་རེ་ཏེ་ལས་སྤྲོད་དེ་གིས་སྦེ་གསུང་གནང་ཚུགས་པ་ཅིན་ཏེ་ང་བཅས་མི་སེར་གྱིས་ཏེ་ཨ་ནི་བསམ་པ་རྫོགས་ནི་མས་ཟེར། ག་ཅི་སྨོ་ཟེར་བ་ཅིན་ཞུ་བ་ཕུལ་ཏེ་སྦེ་ཡོད་མི་འདི་ཚུ་འཆར་གཞི་ནང་ཚུད་དེ་སྦེ་ཡོད་མི་འདི་ཚུ་ཏེ་འབད་མ་ཚུགས་པར་ལུས་ལུསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ལོག་སྟེ་ནཱ་ཞུ་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་དམངས་འཛོམས་འདི་མ་རྐྱབ་ང་བཅས་ཀྱིས་ཧ་མ་གོ་འདྲཝ་ཅིག་འབད་བ་ཅིན་ཏེ་མི་སེར་གྱིས་ཞུ་བ་ཕུལ་གེ་ཟེར་བ་ང་བཅས་ཧ་མ་གོ་བ་ཅིན་ཏེ་ཞུ་མི་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་ཅིག་བསམ་པ་མ་རྫོགས་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་གཅིག་འདི་ཏེ་ད་ང་བཅས་ར་གི་ནཱ་ལུ་ཞུ་དང་ཞུ་བཞིན་སྦེ་ར་ཡོད། ད་ང་བཅས་ལུ་ཁག་ཆེ་ཤོས་གཅིག་འདི་ང་ད་ཅི་ནཱ་ནེམ་སྦེ་ཏེ་ཞུ་ཡི། ཨ་ནི་ང་བཅས་ར་ལ་ནོར་ལུ་ཏེ་ཨི་སུ་རྒེད་འོག་ནང་བཟུམ་ཅིག་འབད་བ་ཅིན་ཨི་སུ་རྒེད་འོག་ལུ་ཏེ་ལ་ནོར་བཏོན་སྡོད་མི་ཚུ་ལུ་རྩྭ་འབྲོག་དང་འབྲེལ་བའི་གི་དཀའ་ངལ་ཅིག་ཏེ་སྦོམ་སྦེ་ར་བྱུང་སྟེ་སྦེ་ཡོད་ཟེར་ཞུ་ནི། ཏེ་ནི་ད་ང་བཅས་རྩྭ་འབྲོག་འདི་ཏེ་ག་ར་ད་གླ་སྤྱོད་ཁར་སྦེ་ཟེར་བ་ཅིན་གླ་སྤྱོད་ཁར་ཐོབ་མ་ཚུགས། ཏེ་མི་རྟ་རྐྱབ་སྟེ་གིས་སྦེ་འབད་ནི་སྦེ་མི་སྔོན་མ་བཟུམ་ཅིག་འབད་བ་ཅིན་ཏེ་རོགས་བརྒྱད་རྒེད་འོག་གི་ཁོང་ར་སྐར་ཚོགས་རྒེད་འོག་གི་ཁོང་ར་ང་བཅས་ཨི་སུ་རྒེད་འོག་གི་ཁོང་ར་སྦེ་ཏེ་ཡར་དང་མར་ཟླཝ་བགོ་བཤའ་རྐྱབ་སྟེ་གིས་སྦེ་ཏེ་ད་ཁོང་ཟླཝ་ལྔ་པའི་གི་ཚེས་1་ལས་ང་བཅས་ཨི་སུ་རྒེད་འོག་གི་རྩྭ་འབྲོག་ཡོད་མི་ཚུ་ནང་ལས་འཐོན་ཏེ་སྦེ་ཁོང་རའི་གི་རྩྭ་འབྲོག་ནང་འགྱོ་དགོ་པས། ཡར་ལྟ་འགྱོ་དགོ་པས་ཨིན་ལགས། ཏེ་ང་བཅས་མ་གི་རྩྭ་འབྲོག་འདི་ཏེ་ང་བཅས་ཀྱི་ནོར་འདི་ད་ལྟོ་ད་རེས་ཟླཝ་བཞི་པ་ཨ་ནེམ་ཅིག་གི་ནང་འཁོད་ལུ་ཏེ་ད་ནཱ་ཕར་ཚུར་གྱི་ས་ཚུ་ནང་སྡོད་ཞིནམ་ད་ཏེ་ནཱ་ལས་སྦེ་ཟླཝ་ལྔ་པའི་ཚེས་1་ལས་ཏེ་ང་བཅས་ཀྱི་ཁ་ལས་འབད་བ་ཅིན་ཏེ་ནོར་ཁ་ཐུག་ཁར་འཛེགས་ཟེར་ཏེ་ཡར་འཛེགས་ནི་ཡོད་ལགས། ཏེ་ཨ་ནི་ཁ་ཐུག་ཁར་མ་འཛེགས་པའི་སྔོན་མ་བཅད་རིམ་ཁར་ཟེར་ཏེ་མར་ཨ་ཙི་མར་འོག་ལུ་སྦེ་སྡོད་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནི་སྦེ་འགྱོཝ་ད་ལུ་ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ཨ་ནི་ཏེ་ད་ང་བཅས་ར་ག་ར་གིས་ཏེ་རྩྭ་འབྲོག་གི་མ་དངུལ་འདི་ལེན་ས་ནི་ལས་རྩྭ་འབྲོག་འདི་ད་ལྟོ་ང་བཅས་གླ་སྤྱོད་ཁར་སྦེ་ལེན་ཏེ་སྦེ་སྤྲོད་སྤྲོདཔ་མེད། ཏེ་ནེམ་འབོ་ལས་བརྟེན་ཏེ་འབདཝ་ད་ཏེ་ད་ཡར་སྐར་ཚོགས་དང་ཏེ་ཡ་གི་གི་རྟ་འདི་ཚུ་རྟ་དྲེལ་སེམས་ཅན་ག་ར་ང་བཅས་ཡར་ཨི་སུ་གི་རྩྭ་འབྲོག་ནང་ལུ་བསྐྱལ་བཞགཔ་ད་ལུ་ད་ང་བཅས་ཀྱི་ ལ་ལུང་ལུ་བཏོན་སྡོད་མི་མི་ཚུ་གིས་ཏེ་ཁོང་གི་རྟ་འདི་ཡར་ལུ་རྒྱུག་ནུག་ཟེར། ཏེ་ཡར་ལས་ང་བཅས་རྩམ་སྒྲོག་ནང་ལས་བཏོན་ད་ནུག་ཟེར་སླབ་ད་ཁོང་གི་ཁ་ཐུག་ལས་ཏེ་ད་རྩམ་སྒྲོག་འདི་ཏེ་ད་ག་ར་གཞུང་བཞེས་ཨིན། གཞུང་གི་རྩམ་སྒྲོག་སྦེ་ཡར་སོ་ཡི། ད་འདི་ནང་ལུ་ང་བཅས་ག་ར་སྤྱི་རུབ་ཀྱི་ཨིན་ཟེར་སླབ་སྦེ་ཁོང་གིས་འགྱོ་མ་བཏུབ་ད་ཏེ་ང་བཅས་ཀྱི་མི་འདི་ཚུ་ད་ནོར་འདི་ད་རེས་ཡར་རྒྱུག་རནམ་ད་ཏེ་ད་ཡར་ནོར་ས་ཆུ་འབད་ས་གི་རྩམ་སྒྲོག་འདི་ལེགས་ཤོམ་སྦེ་ཏེ་མེད་པ་ལས་བརྟེན་ཏེ་སྦེ་ཁོང་ལུ་ཡང་སྟབས་མ་བདེཝ་ཅིག་ཡོད་ཟེར་ཞུ་ནི་ལགས། ཏེ་མ་པ་ནི་ན་ཧིང་ལས་སྟབས་མ་བདེཝ་ཐོན་ཏེ་འདི་གིས་སྦེ་ཞུ་བ་འདི་ཏེ་ད་ཁ་ཙ་ཁ་ཉིནམ་ཏེ་ཁོང་ར་ནོར་ལ་ཁ་ལུ་སྡོད་མི་གི་ཏེ་ལ་ལུང་བཏོན་སྡོད་མི་རྒཔོ་ཚུ་གི་ཁ་ཐུག་ལས་ཏེ་ནཱ་ལུ་རྒེད་འོག་ནང་ལུ་ཡི་གུ་ཅིག་ཏེ་བཙུགས་དེས་ཟེར་ཞུ་ནི་ལགས། ད་ལྟོ་ད་ལོ་ལྔའི་འཆར་གཞི་ནང་ལུ་ཁོང་གིས་ཏེ་རུང་བརྒྱ་ཆ་65གྲུབ་ཚར་ཡི་ཟེར་གསུངས་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ག་ཅི་སྨོ་ཟེར་བ་ཅིན་ཏེ་ད་ལོ་ངོ་ལྔ་ཚང་པ་ལུ་གནས་ཡུན་འདི་ཟླཝ་ལྔ་དྲུག་ཅིག་གིས་མིན་ནུག། ཏེ་ནི་ནང་འཁོད་ལུ་ད་བརྒྱ་ཆ་ཐང་ཆུ་35པོ་འདི་ག་དེ་སྦེ་གྲུབ་སོང་ག་ཟེར་དོགས་པ་ཅིག་ཡོད་ཟེར་ཞུ་ནི། ད་ཨ་ནི་དང་གཅིག་ཁར་ལུ་ཏེ་ང་བཅས་ཚ་བུ་སྤྱི་འོག་ནང་ལུ་ཕར་ཚ་བུ་ཆུ་ཕར་ཁ་གི་ཟམ་འདི་བཟུམ་ཅིག་འབད་བ་ཅིན་ཏེ་ད་རུང་འཆར་གཞི་ནང་ལུ་ཏེ་ནཱ་ལས་སྣ་གཙོ་བོ་ཅིག་སྦེ་ར་བཟུང་སྟེ་རྒེད་འོག་གིས་ཨ་ནི་སྦེ་ཡོད་ཟེར་གསུངས་ཏེ་ལགས། བཀའ་དྲིན་ཆེ་ཟེར་ཞུ་ནི། ཏེ་ཨ་ནི་འབདཝ་ད་ད་ལྟོ་ལོ་ལྔའི་ནང་འཁོད་ལུ་ནི་ལུ་གྲུབ་འབྲས་ཅིག་ག་ནི་མ་ཐོན་པས་མ་ཐོནམ་ད་གསུང་གྲོས་འདི་རྒེད་འོག་ནང་བཅོམ་ཞིནམ་ལས་གཞན་ཁ་ལུ་འགྱོ་རུང་མ་འགྱོ་གི་དོགས་པ་ཅིག་ཡོད་ཟེར་ཞུ་ནི་ལགས། ད་ཏེ་ཨ་ནི་ཅིག་ནཱ་ལས་གསལ་གནང་ཚུགས་པ་ཅིན་བཀའ་དྲིན་ཆེ། ལས་སྣ་ག་ཅི་ར་འབད་དེ་འབད་ས་ཅི་རུང་ར་ད་ཅི་མ་པ་ཚོགས་པ་ཚུ་གིས་གསུངས་ཏེ་ད་ང་བཅས་ར་གི་ཟམ་རྐྱབ་ནི་ཨིན་རུང་འཐུང་ཆུ་གི་ཨིན་རུང་ཏེ་འདི་ཚུ་ནད་ཡམས་ལུ་ཁ་ཕུད་ས་ཅིག་སྦེ་བཞག་པའི་སྒང་ལས་ཏེ་ད་སླབ་ས་གི་ས་གོ་ག་ནི་མེདཔ་བཟུམ་སྦེ་འགྱོཝ་མས། ཏེ་འདི་ལ་ལུ་འདི་ཨིནམ་འོང་ག་ཡང་མི་ཤེས། ལ་ལུ་ར་འདི་ཏེ་ཁོང་གིས་འདི་ཏེ་ད་ཆ་བཞག་མ་ཚུགསཔ་བཟུམ་ཅིག་འབད་རུང་མི་སེར་གྱི་ཐུགས་ལུ་དེ་སྦེ་འཆརཝ་མས་ཟེར། ད་ཨ་ནི་ནད་ཡམས་ཀྱི་ཁ་ཐུག་ལས་མཐུན་རྐྱེན་འདི་ཚུ་ཐོབ་མ་ཚུགས་མི་དང་ཕྱག་ལཱ་མཛད་མ་ཚུགས་མི་འདི་ཏེ་འདི་དོགས་སེལ་ཅིག། ད་ནད་ཡམས་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་གོང་འཕེལ་གྱི་ལས་སྣ་ད་ལོ་ལྟར་བཞིན་དུ་གཙོ་རིམ་བཟུང་ནི་ཏེ་གཙོ་རིམ་བཟུང་མི་ཡོད་པའི་ནང་ལས་ཏེ་ང་བཅས་ཀྱི་ལཱ་འདི་ཏེ་ག་ཅི་ནང་ལུ་ཐོ་ཕོག་སྦོམ་ཕོག་ཅི་ཟེར་བ་ཅིན་ཏེ་ང་བཅས་ར་གི་མི་འདི་གཡུས་སྒོ་ནང་འབད་རུང་འདྲ་ག་ཏེ་འབད་རུང་འདྲ་ཏེ་ནཱ་འཕྲོད་བསྟེན་གྱི་ཐོག་ལས་ག་ཅི་འབད་རུང་ཏེ་ནེམ་སྦེ་སྡོད་དགོཔ་འདྲཝ་ཅིག་འབད་བ་ཅིན་ཏེ་འཐུང་ཆུ་འདི་གནམ་མེད་ས་མེད་ཁག་ཆེ་ཟེར། འཐུང་ཆུ་འདི་གཙོ་རིམ་ཅན་སྦེ་བཟུང་སྟེ་གིས་སྦེ་ཏེ་ང་བཅས་ཀྱི་ལས་སྣ་ནང་ཚུད་ཅི་ཟེར་ཞུ་ནི་ལགས། དེ་འབདཝ་ད་འཐུང་ཆུ་གི་ནང་ལུ་ཏེ་ད་ག་དེ་སྦེ་ཡར་སོང་ཟེར་བ་ཅིན་ཏེ་མ་གཞི་ང་བཅས་ཀྱི་ནཱ་ལས་མར་མཁོ་འདོད་དུས་ཚོད་མཁོ་མངགས་དུས་ཚོད་སྔོན་མ་ལས་དུས་དང་དུས་སུ་ར་ཕུལ་ཏེ་ཡོད། ཨིན་དེ་འབད་རུང་ཁོང་མ་གི་ཏེ་ད་ཨ་ནི་མ་གི་བཟོ་སྐྲུན་འབད་མི་དེ་ཚུ་གིས་ཏེ་ཅ་ལ་དེ་ཚུ་མང་ཤོས་ཅིག་ཕྱིའི་རྒྱལ་ཁབ་ལས་ནང་འདྲེན་འབད་དགོཔ་ལས་བརྟེན་ཏེ་གིས་སྦེ་ཏེ་ཨ་ནི་དེ་ཚུ་ལུ་ཐོ་སྦུག་ཅིག་སྦོམ་ཕོག་ཅི། ཏེ་གཞན་ཏེ་ལས་སྣ་གཞན་རྣམས་དེ་ཚུ་ལུ་ཏེ་གནམ་མེད་ས་མེད་ཐོ་སྦོམ་ཕོག་པ་མེད། ཏེ་ཕོག་ཡོད་མི་དེ་ཚུ་ང་བཅས་ར་གིས་འཆམ་ཞིནམ་ཕར་དང་ཚུར་ལས་འཚོལ་ཏེ་སྒྲིག་སྟེ་གིས་སྦེ་ར་ཏེ་ལས་སྣ་དེ་ཚུ་སྒྲུབ་སྟེ་ར་ཡོད་ཟེར་ཞུ་ནི་ལགས། ཏེ་ནད་ཡམས་ལས་ཐོ་ཕོག་དགོ་ཟེར་ཕོག་ནུག་ཟེརཝ་ད་ལུ་ཏེ་ང་བཅས་ཀྱི་འཐུང་ཆུ་འདི་རྐྱངམ་ཅིག་མ་གཏོགས་ཏེ་གཞན་རྣམས་ལུ་གནམ་མེད་ས་མེད་ཕོག་ཕོགཔ་མེད། ཏེ་ང་བཅས་ཀྱི་ལས་སྣ་འདི་སྒྲུབ་སྟེ་ར་ཡོད་ཟེར་ཞུ་ནི་ལགས། རྒེད་འོག་བདག་སྐྱོང་ལུ་ཚར་གཅིག་གོ་སྐབས་ཕུལ་དགོ་པས། ད་ཅི་དོགས་སེལ་ཅིག་འདི་ང་བཅས་ར་མི་སེར་གྱི་ཁ་ཐུག་ལས་ལས་འཆར་འདི་ཚུ་ཏེ་ད་བསྟུན་གྲོས་འབད་དགོཔ་ག་ཅི་ཨིན་ན་མ་དགོཔ་ག་ཅི་ཨིན་ན་ཏེ་ད་ས་གནས་གཞུང་གི་ས་གོ་ནང་ལས་ཏེ་རྒྱབ་སྐྱོར་དང་གྲོགས་རམ་ཞུ་དགོ་མི་འདི་ཚུ་ཏེ་ཁོང་གིས་མར་ལས་བཙུགས་ཏེ་གིས་སྦེ་ཡོད་མི་འདི་ཚུ་ཏེ་ད་འདི་ཚུ་ག་ར་ཚུད་དེ་གིས་སྦེ་འགྱོ་དོ་ག། ཏེ་ད་རེ་རེ་གཉིས་གཉིས་རེ་འཛག་ལུས་ཤོར་ཏེ་གིས་སྦེ་འབད་མ་ཚུགསཔ་ད་འདི་ཚུ་མ་ཐོན་ག་ཟེར་ཁོང་དོགས་པ་ག་དེ་སྦེ་ཆགས་ག་དེ་སྦེ་ཆགས་སྲིད་པས། ཏེ་ཨ་ནི་ཚུ་ཏེ་ད་ནཱ་ས་གནས་གཞུང་གི་ས་གོ་ནང་ལུ་ཏེ་ད་བསྟུན་གྲོས་རྐྱབ་སྟེ་གིས་སྦེ་འདི་ཚུ་ཕྱི་གསལ་ནང་གསལ་འབད་བའི་གི་སྐབས་དེ་ལུ་ཚུདཔ་མ་ཚུདཔ་ཚུ་ག་དེ་སྦེ་འགྱོ་དོ་ག། ཨ་ནི་ཅིག་སྤྱིར་བཏང་སྦེ་གསུང་བཀའ་དྲིན་བསྐྱང་གནང་ཟེར། མ་པ་ལས་སྣ་འདི་ཚུ་འདི་ག་ར་མར་སྤྱི་འོག་འཛོམས་འདུ་ལས་སྦེ་བརྒྱུད་དེ་སྦེ་ནཱ་རྒེད་འོག་ནང་འོངམ་ཨིན་ལགས། ཏེ་རྒེད་འོག་ནང་ཡང་ད་རུང་ནཱ་རྒེད་འོག་ཚོགས་སྡེ་ནང་ཏེ་གཙོ་རིམ་འདི་ཚུ་སྒྲིག་སྟེ་དེ་འབདཝ་ད་ལས་སྣ་འཛག་ལུས་ཤོར་ས་མེད་མ་པ་ཅིག་མེད་ལགས། ག་ར་ཚུད་དེ་ར་ཡོད་ལགས། དེ་འབདཝ་ད་གཙོ་རིམ་སྒྲིགཔ་ད་ད་གུང་པ་མང་སུ་ཅིག་ལུ་ཕན་པ་ཅིན་མི་རློབས་མང་སུ་ཅིག་ལུ་ཕན་པ་ཅིན་ཨ་ནི་གཙོ་རིམ་སྒྲིག་སྦེ་ཨ་ཙི་གདོང་ཁར་སྦེ་བཞག་པས་པ་ལགས། གཙོ་རིམ་དང་པ་གཉིས་པ་སྦེ་ལགས། དེ་ལས་ད་འཆར་ལོ་ལྔ་པམ་འདི་ད་ལྟོ་མཇུག་མ་བསྡུ་ཟེར་ཞུ་ནི་ལགས། ད་ད་རུང་ལོ་འཆར་ལོ་གཉིས་ཡོད་ལགས། ད་རུང་ད་དེ་ཅིག་གི་ད་ལོ་གཉིས་ཀྱི་ནང་འཁོད་ལུ་ག་དེ་འབད་རུང་མཇུག་བསྡུ་ཚུགས་ཟེར་ཞུ་ནི་ལགས། ང་བཅས་ར་ག་ཅི་ར་འབད་དེ་འབད་ས་ཅི་རུང་ར་མི་སེར་གྱིས་ད་དྭངས་གསལ་སྦེ་ག་ར་གིས་ལེགས་ཤོམ་སྦེ་ཧ་གོ་ནི་གི་ཆེད་དུ་ལུ་སྦེ་ཏེ་དམངས་འཛོམས་ཅིག་རྐྱབ་ནི་གི་ཁོང་གི་ཁ་ཐུག་ལས་གསོལ་འདེབས་སྦེ་ཨིན་པས། དེ་གི་ཐད་ཁར་གྱི་ཏེ་ད་ནཱ་སྤྱི་རྫོང་འོགམ་གིས་ཐུགས་དཔྱད་ཅིག་ག་དེ་སྦེ་གནངམ་མས་ལགས། ད་མ་པ་ང་བཅས་ར་ད་རེས་ནད་ཡམས་ལས་བརྟེན་ཏེ་གིས་སྦེ་ཏེ་ད་རེས་བཟུམ་ཅིག་འབད་བ་ཅིན་ནད་ཡམས་ལས་བརྟེན་ཏེ་གིས་སྦེ་ཏེ་མི་འཛོམས་ནི་དང་དེ་ཚུ་ཡང་འཛེམ་དགོཔ། དེ་ལས་དུས་རྒྱུན་ཁ་རས་རྐྱབ་སྟེ་གིས་སྦེ་བྱོན་དགོཔ། དེ་ལས་ལགཔ་འཁྱུ་དགོཔ། བར་ན་ས་སྟོང་བཞག་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་བའི་གི་དུས་སྐབས་ཅིག་ཨིན། ཨིན་རུང་ཁོང་གིས་ད་རེས་ནད་ཡམས་ཀྱི་སྐབས་ལུ་དེ་སྦེ་འབད་དགོ་ཟེར་མེན་པར་འབད་ཞིན་ན་ད་ནཱ་ལས་ཕར་ཨིན་རུང་ད་དེ་གི་ཧེ་མ་ཨིན་ཏེ་འབད་དེ་འབད་ས་ཅི་རུང་ཨ་ནི་མི་དམངས་འཛོམས་ཀྱི་ཏེ་འཛོམས་འདུ་ཅིག་དེ་སྦེ་རྐྱབ་ཞིན་ན་མི་སེར་ག་ར་ གཅིག་ཁར་འཛོམས་ཏེ་གིས་སྦེ་ཨིན་པ་གིས་ཨ་ནི་སྦེ་མེན་པ་གིས་ཨ་ནི་སྦེ་འབད་ཚུགས་པ་གིས་ཨ་ནི་སྦེ་མ་ཚུགས་པ་གིས་ཨ་ནི་སྦེ་ཟེར་མི་ཅིག་འབད་བ་ཅིན་ཏེ་ག་ར་ཏེ་དྭངས་གསལ་སྦེ་འགྱོ་ནི་ཨིན་པས་ཟེར། འདི་ལུ་ང་བཅས་ར་ས་གནས་གཞུང་གི་ཁ་ཐུག་ལས་འབད་ནི་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་ཡོད་ག། དུས་ཚོད་ག་དེ་སྦེ་ཡོད་ག། སྟབས་བདེ་ཧིང་ག་དེ་སྦེ་ཡོད་ག། ཏེ་མ་པ་ག་དེ་སྦེ་ཨིན་རུང་ནཱ་གིས་ཐུགས་འཆར་ཅིག་གསུང་བཀའ་དྲིན་བསྐྱང་གནང་ཤིག་ལགས། ད་ཨ་ནི་འདི་མ་པ་མི་སེར་ཞུ་མི་ནང་ཐུགས་བདེན་ཞུ་ནི་ལགས། ད་མ་གཞི་གི་ང་བཅས་ཀྱིས་ད་དམངས་འཛོམས་ནི་ག་དེ་སྦེ་གཞི་བཞག་ཅི་སྦོ་ཟེར་བ་ཅིན་ང་བཅས་ར་དང་པ་ར་ང་བཅས་ས་གནས་གཞུང་ནང་འོང་པའི་སྐབས་ནང་ལུ་ང་བཅས་ར་རྒྱལ་ཡོངས་ཀྱི་དུས་ཆེན་འདི་གནམ་མེད་ས་མེད་ཁྱད་པར་ཅན་ཅིག་སྦེ་ཏེ་ང་བཅས་ར་ཆེ་ཕྲ་ར་ང་བཅས་ར་གི་ཏེ་ད་མི་སེར་ཆ་མཉམ་འཛོམས་ཏེ་ར་ཏེ་ང་བཅས་ར་གསུང་གྲོས་འདི་ཚུ་ཨ་ནེ་སྦེ་ར་གནང་སྟེ་ཡོད་པས་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ད་འདི་ནང་ལུ་གོ་སྐབས་ཏེ་ལེ་ཤ་ལེ་ཤ་སྦེ་ཐོབ་མི་ཚུགས་ཞུ་ནི་ལགས། ཏེ་ཨ་ནི་འབད་ནི་ང་བཅས་ཀྱིས་ཨ་ནཱ་ལུ་ཏེ་དུམ་གྲ་ཅིག་འདི་ཚུ་ནང་ལུ་ཏེ་མི་སེར་ང་ཐུགས་ལས་ར་ཨ་ནེ་སྦེ་ར་གསུངས་ཏེ་ར་ཡོད། མ་གཞི་གི་ཏེ་ད་དམངས་འཛོམས་ཅིག་ལོགས་སུ་སྦེ་རྐྱབ་དགོཔ་བཟུམ་སྦེ་ར་ཏེ་འདི་འབདཝ་ད་ང་བཅས་ཀྱི་དུས་ཚོད་ཀྱིས་ཨ་ཙི་འདང་མ་ཚུགས། ཏེ་འདིའི་ཤུལ་མ་ལས་ལྷོད་ཞིནམ་ལས་ཏེ་ང་བཅས་ད་རུང་འདི་བཟུམ་སྦེ་ཏེ་ར་ཏེ་ང་བཅས་མེ་ཏོག་གི་འགྲེམས་སྟོན་ནང་ང་བཅས་ཧཱ་ལུ་འོང་སྦེ་འབད་ཞིནམ་ལས་ཏེ་ང་བཅས་ཀྱི་ནཱ་ལུ་ཏེ་ད་ཨ་ནི་དམངས་འཛོམས་བཟུམ་སྦེ་ར་ང་བཅས་ར་ཆ་མཉམ་ཏེ་ད་ཨ་ནེ་སྦེ་ར་རྐྱབ་སྟེ་ར་ཡོད་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཁ་ཐུག་ལས་ཏེ་ནི་གི་ཤུལ་མ་འབད་དགོ་ལས་ཏེ་ང་བཅས་ར་ཨ་ནི་འཕྲོ་མཐུད་ལུ་ཏེ་ག་ཨིན་པ་ཁ་ཙ་ཨིན། ཏེ་ནད་ཡམས་ལས་བརྟེན་ཏེ་ང་བཅས་རའི་མེ་ཏོག་འགྲེམས་སྟོན་ནང་ཏེ་གནམ་མེད་ས་མེད་ཏེ་ད་གཉིས་མཐོང་སྦེ་ཏེ་ཕུལ་དགོ་མི་ནི་ཨ་ནི་ཟེར་ཞུ་ནི་ལགས། ཏེ་ང་བཅས་ར་མི་སེར་དང་གཅིག་ཁར་ལུ་ཏེ་ཨ་ནི་ལས་འབད་བ་ཅིན་ཏེ་ང་བཅས་ཀྱི་འཛོམས་འདུ་ནི་ཏེ་དམངས་འཛོམས་སྦེ་ཕུལ་མ་ཚུགས། ཨིན་དེ་འབད་དེ་འབད་རུང་ང་བཅས་ར་སྟབས་བདེཝ་མ་བདེཝ་འདི་ཚུ་གི་ཐད་ཁར་སོང་ཚེ་ཏེ་ང་བཅས་ར་ཚོགས་པ་ཚུ་དང་ང་བཅས་ར་ནང་ནང་འཁོད་ནང་ལུ་ཏེ་ད་ཁོང་གི་འཆར་གཞི་དང་འབྲེལ་བ་གི་འབད་རུང་ག་ཅིའི་ཐད་ཁར་ལས་འབད་རུང་ང་བཅས་ར་ནཱ་ལུ་ར་ཏེ་ནེ་ང་བཅས་ར་ཨ་ནེ་སྦེ་ར་གསལ་དོ་ཞུ་ནི་ལགས། ད་ང་བཅས་ར་དཔེ་བཞག་པ་ཅིན་ང་བཅས་ཧཱ་གི་འདི་ཏེ་ད་ང་བཅས་གནམ་མེད་ས་མེད་ང་བཅས་ཀྱི་དུས་ཚོད་ནང་ལུ་ཏེ་འདང་མ་ཚུགས་མི་གི་ཏེ་ད་ང་བཅས་ར་འབད་རུང་ཏེ་གནམ་མེད་ས་མེད་ཀྱི་ཨ་ནི་ཡོད་ཞུ་ནི་ལགས། ད་བརྩམས་སྒྲུང་གི་སྐོར་ལས་འབད་རུང་ཐུགས་བདེན་ཞུ་ནི་ལགས། ད་ང་བཅས་ར་ང་བཅས་ར་གི་ཧཱ་རྫོང་ཁག་མ་ཚད་ཅིག་རྫོང་ཁག་20་ཆ་མཉམ་ནང་ལུ་ཏེ་བརྩམས་སྒྲུང་ནི་ཏེ་གཞུང་གིས་སྦེ་ཏེ་ཕར་ལུ་ཨ་ནེ་སྦེ་ཏེ་རུང་ང་བཅས་རའི་བརྩམས་སྒྲུང་གི་ཁྲལ་བཏབ་བཏབ་ནི་ཚུ་གི་མ་དངུལ་ནི་ཚུ་ང་བཅས་ར་གི་ལག་པར་གནང་། ཏེ་ནི་ཚུ་ཆ་མཉམ་རུང་གཞུང་གི་ལམ་ལུགས་སྦེ་ར་ཏེ་ད་བརྩམས་སྒྲུང་ནི་ཨ་ནེ་སྦེ་ར་འགྱོ་ཡི་ཞུ་ནི་ལགས། ད་ང་བཅས་རའི་ནཱ་གི་ལམ་ལུགས་ཀྱི་ཐད་ཁར་སོང་ཚེ་གི་ནི་ད་ང་བཅས་ར་གཞུང་གི་ད་ཅི་ཁོང་མི་སེར་ཞུ་དོ་བཟུམ་སྦེ་ར་ཨིན། ད་ང་བཅས་ར་བརྩམས་སྒྲུང་ནི་ད་ལྟོ་ང་བཅས་ཀྱི་རྒེད་འོག་གི་ཁ་ཐུག་ལས་འབད་རུང་མི་སེར་ཚུ་ཁ་ཐུག་ལས་འབད་རུང་ད་ང་བཅས་ཨ་ནི་ལས་རིམ་གཙོ་རིམ་ནང་ལུ་ཏེ་མ་གཞི་གི་ད་ང་བཅས་ཀྱི་ད་ཨ་ནི་བརྩམས་སྒྲུང་གི་ནི་ད་ཨ་ནི་ས་ལིསི་ནང་ལེན་ནི་གི་ནི་ད་ང་བཅས་ཀྱི་རྫོང་ཁག་ལུ་ཞུ་བ་ཕུལ། རྫོང་ཁག་གི་ལྷན་ཁག་ལུ་ད་ཨ་ནི་ཚུ་གིས་ད་ལྟོ་མ་གཞི་གི་ལ་ལུ་ཨ་ནི་གི་ད་ང་བཅས་ལིསི་ནང་ལེན་ནི་གི་ནི་ད་ཕར་ལས་ཚུར་ཡིག་ཐོག་ལོག་སྟེ་ཐོན་ཡི་ཞུ་ནི་ལགས། ཏེ་ཨ་ལ་ད་འདི་གིས་འབད་བ་ཅིན་ཏེ་འདི་འཆར་གཞི་སོ་སོ་སྦེ་ར་ཡོདཔ་བཟུམ་སྦེ་ཏེ་ཕར་ལས་ཨ་ནེ་སྦེ་ར་གསུངས་ཏེ་ཡོད་ཞུ་ནི་ལགས། ད་ང་བཅས་ར་ཡར་གྱི་འདི་གི་ནི་ཁག་ཆེ་དྲགས་སྦེ་ར་ད་ནོར་ནི་ང་བཅས་རའི་སྲུང་སྐྱོབ་བཟུམ་ཅིག་ཨིན། ལ་ནོར་འདི་སྡོད་ས་ཡང་ལཱ་ཁག་སྦེ་འབད་ཞིནམ་ལས་ཏེ་ད་ང་བཅས་ར་སྟབས་མ་བདེཝ་ནི་ང་བཅས་ཀྱིས་ཏེ་གནམ་མེད་ས་མེད་ད་ནི་མ་མཇལ་ཟེར། ད་སྔོན་མ་འབད་བ་ཅིན་རང་རང་སོ་སོའི་ས་གོ་ནང་ལས་ཕྱི་ཁ་ལུ་ཨ་ནེ་སྦེ་འགྱོ་མི་ཤོག་ཞུ་ནི་ལགས། ད་ད་རེས་ནངས་པ་ང་བཅས་རའི་ལ་ནོར་འབད་རུང་ཨ་ཙི་ཅིག་ཏེ་ད་གུང་པ་ནང་ཉུང་སུ་འགྱོ་ཁྲོམ་སྡེ་ཤོར། ཏེ་འདི་ལས་ད་ལ་ནོར་སྟོན་མི་ནི་ཨ་མ་དང་ཕྱད་པའི་གི་ཏེ་བརྒྱ་ཆ་ལས་འབད་བ་ཅིན་ཏེ་30་དེ་ཅིག་མེད་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ཨ་ཙི་ཅིག་ཏེ་ད་ནི་ང་བཅས་ར་བལྟ་བ་ཅིན་ཏེ་གོ་ཡོད་ཏོག་ཏོ་སྦེ་ར་ཏེ་ཨ་ནེ་སྦེ་ཏེ་ཨ་ཙི་ཅིག་འགྱོཝ་མས། ཏེ་ད་སྟབས་མ་བདེ་མི་མི་སེར་གྱིས་ནི་ཕྱི་ཁ་ལས་ཀྱི་ཨ་ནི་ང་བཅས་རའི་རྟ་ནོར་སེམས་ཅན་ཨ་ཙི་རེ་ཨ་ནེ་སྦེ་འཛུལ་ཏེ་འགྱོ་དོ་མས་ལགས། ད་ཨ་ནི་ཚུ་གིས་ནི་ཏེ་ང་བཅས་ད་ཅི་ནཱ་མི་སེར་ཚུ་ཞུ་དོ་བཟུམ་སྦེ་ར་ཏེ་གཞུང་གི་བརྩམས་སྒྲུང་ནི་ད་ཆ་མཉམ་ལུ་ཏེ་གོ་སྐབས་ག་ར་ནོར་ཡོད་ནི་ཏེ་རུང་ག་ར་འབད་རུང་ཟ་ཆོགཔ་བཟུམ་སྦེ་ཨ་ནེ་སྦེ་ར་ཡོདཔ་ལས་བརྟེན་ཏེ་ཏེ་ནི་ཚུ་ཨ་ནེ་སྦེ་འགྱོ་ནི་ནི་ང་བཅས་ཀྱི་བཀའ་ཤག་འདི་འབད་བ་ལས་ད་ལྟོ་ནི་སྲིད་བྱུས་ལམ་ལུགས་འདི་ཏེ་ང་བཅས་རའི་ཐད་ཀར་དུ་ང་བཅས་ཀྱི་ནང་ལུ་ཏེ་ད་རྒེད་འོག་ནང་ལུ་རྫོང་ཁག་ནང་ལུ་ཏེ་ཕར་ལས་ཚུར་ལྷན་ཁག་ལས་ར་ཏེ་སོ་ནམ་དང་འབྲེལ་བ་ཡོད་པའི་གི་བརྩམས་སྒྲུང་ཅིག་འབད་བ་ལས་བརྟེན་ཏེ་ཏེ་ནི་ཚུ་ཕར་ལས་ར་འོང་ནི་ཟེར་གྱི་ཏེ་ནི་ཚུ་ཨ་ནེ་སྦེ་ར་ཡོད་ཞུ་ནི་ལགས། ད་ཨ་ནི་འབད་ཞིནམ་ལས་ཏེ་ང་བཅས་རའི་རྒེད་འོག་གིས་འབད་རུང་ཏེ་ནི་དང་འཁྲིལ་ཏེ་ར་ཨ་ནེ་སྦེ་འབད་ནི་གི་རེ་བ་ཡོད། ད་ལྟོ་ནཱ་ལྷོད་དེ་གི་སྦེ་ཡོད་མི་གི་ཐད་ཁར་ལྷོདཔ་ད་གླ་ཆ་གི་ཐད་ཁར་གྱི་འདི་ཨ་ནི་འདི་ཚར་ཅིག་ལེགས་ཤོམ་སྦེ་གསལ་དགོ་པས་ལགས། ད་ནཱ་ལྷོད་དེ་འབད་མི་ནི་ལགས། ད་ནི་འདི་ཨ་ནི་ང་བཅས་ར་ས་ལིསི་ནང་དཔེ་བཞག་པ་ཅིན་ད་ང་བཅས་ར་ས་ད་མ་ལོངམ་ཨ་ནི་ནོར་གྱི་ཁྱིམ་རྐྱབ་དགོ་ལོགས་སུ་སྦེ་སྡོད་དགོ་ལགས། ད་ཨ་ནི་ལ་ལུ་གཞུང་ས་ནང་སྡོད་དགོ། མེན་ལགས། ད་ནི་ང་བཅས་ར་ཉེན་ཁུར་བརྩམས་སྒྲུང་ཟེར་མི་ནང་འགྱོ་ཡི་ལགས། ད་ཨ་ནི་གིས་ནི་ང་བཅས་ར་ནོར་ཁྱིམ་ལུ་འབད་རུང་ཨ་ནི་སྦེ་རྐྱབ། ད་ཨ་ནི་ལ་ལུ་ཨ་ནི་རྩྭ་ནོར་ཟ་ནིའི་དོན་དག་ལུ་རྩྭ་གཞི་མ་ལོངམ་ཡོད་པས་ལགས། ཨ་ནི་ཚུ་འབད་རུང་ང་བཅས་ར་གཞུང་གིས་སྦེ་ད་ཨ་ནི་ཚུ་རང་དགོ་མི་ནི་ཚུ་ཡིག་ཐོག་ལུ་ཕུལ་མི་ནི་ཚུ་ད་འདི་ཡང་ད་དོ་ཞ་ཨིན་ད་ང་བཅས་ར་འབད་བ་ཅིན་ཏེ་དུམ་གཉིས་པའི་ནང་ལས་འགོ་བཙུགས་ཏེ་ཞུ་ནི་ལགས། འདི་ཚུ་རུང་གནང་སྟེ་ར་ཡོད་ཞུ་ནི་ལགས། ད་འདི་ཚུ་ང་བཅས་ཀྱིས་འབད་བ་ཅིན་ཏེ་ད་ནི་ལུ་གནམ་མེད་ས་མེད་སྟབས་མ་བདེཝ་མེད་ཟེར། ཁྲི་འཛིན་གོངམ་ཁ་ཐུག་ལས་ད་འདི་སྟབས་མ་བདེཝ་འདི་ད་ང་བཅས་ར་བརྩམས་སྒྲུང་གི་ཐད་ཁར་ཉེན་ཁུར་བརྩམས་སྒྲུང་གི་ཐད་ཁར་ལྷོདཔ་ད་གི་འདི་ད་འདི་གླ་ཆ་གུ་ལེན་ནི་འདི་སྲིད་བྱུས་དང་ལམ་ལུགས་དང་འཁྲིལ་ཏེ་གི་སྦེ་ ཏེ་ཕྱག་ལཱ་མཛད་དོ་ཟེར། ད་ལྟོ་སྟབས་མ་བདེ་བའི་གི་འདི་ཡར་ཁ་ཐུག་ས་གི་ནོར་གྱི་བརྩམས་ཆོས་ཀྱི་ཐད་ཁར་ལྷོདཔ་ད་གི་འདི་གཞུང་གི་སྲིད་བྱུས་ལམ་ལུགས་ནང་འདི་ད་འདི་རྒྱལ་ཁམས་ཀྱི་ས་ཆ་སྦེ་ཚུད་ཡར་སོང་ནུག། ག་གིས་ར་སྤྱོད་རུང་སྤྱོད་ཆོགཔ་སྦེ་ཨིན་པས། ཨིན་རུང་ཁོང་ར་ནཱ་ཧེ་མ་ཨ་ནི་སྦེ་ས་མཚམས་རྡོ་མཚམས་བཅད་དེ་གི་སྦེ་ཡོད་ནི་དེ་གིས་ཡར་འཛུལ་སོང་ནུག་ལོ་མར་ཟག་སོང་ནུག་ལོ་ཟེར། ཏེ་ད་འདི་སྟབས་མི་བདེ་གླ་ཆ་གུ་ལེན་ནི་ཅིག་འབད་རུང་ཏེ་ཐབས་ལམ་ཅིག་སྟོན་ནི་འབད་རུང་ཟེར་མི་ཅིག་ཞུ་བ་ཕུལ་ཕུལཝ་མས། ཨ་ནི་ས་གནས་གཞུང་གི་ཁ་ཐུག་ལས་ད་ལྟོ་འདི་ཐབས་ལམ་ཅིག་ག་དེ་སྦེ་སྒྲིག་སྟེ་གི་སྦེ་མཛད་དོ་ག་ཟེར། ད་བརྩམས་ཆོས་ཀྱི་ཐད་དུ་སོང་སོང་འབད་བ་ཅིན་ཏེ་བརྩམས་ཆོས་ཀྱི་ནང་ལུ་ཏེ་ང་བཅས་རྒྱལ་ཡོངས་ཚོགས་འདུ་བརྒྱུད་དེ་གི་སྦེ་རྫོང་ཁག་ཚོགས་འདུ་ནང་གསུང་གྲོས་མང་རབས་ཅིག་བྱུང་ཡི་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་བརྩམས་སྒྲུང་གི་གནས་ཚད་འདི་ག་དེ་སྦེ་འདུག་ཟེར་བ་ཅིན་ཏེ་ད་བརྩམས་སྒྲུང་གི་གནས་ཚད་འདི་ཏེ་ད་བརྩམས་སྒྲུང་ཚུ་གུ་ལས་ཏེ་ང་བཅས་ར་གི་མཁས་དབང་འདི་ཡང་མི་དབང་མངའ་བདག་རིན་པོ་ཆེ་སྐུ་ཉག་གཅིག་ཨིན་པས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ལྟོ་བཟུམ་ཅིག་འབད་བ་ཅིན་བརྩམས་སྒྲུང་གི་གནས་ཚད་འདི་ད་མེ་རག་ཕར་བཀྲ་ཤིས་སྒང་གི་ཧང་ཐུག་འབད་བ་ཅིན་ཏེ་མེ་རག་བསགས་ཏེ་གི་དུས་ཚོད་འདི་བརྩམས་སྒྲུང་འདི་ཐད་ཀར་དུ་རུང་གནང་སོང་ཟེར་ཞུ་ནི་ལགས། ད་ང་བཅས་ནཱ་གིས་འདི་ག་དེ་སྦེ་འབད་མཛད་ནི་སྨོ་ཟེར་ཏེ་ང་བཅས་ར་ཡར་ལུ་བསྟུན་གྲོས་འབད་འབད་གྲོས་བསྟུན་འབད་འབད་ཏེ་འབྲེལ་བ་ཡོད་པའི་གི་ཏེ་ལས་ཁུངས་འདི་ཚུ་ནང་ལུ་ནེམ་སྦེ་གྲོས་འབུལ་ཕུལཝ་ད་ལུ་ཏེ་ཁོང་གིས་གི་ད་རེས་ཀྱི་ཨ་ནི་གི་དབྱིངས་ཟླ་ལྔ་པའི་ནང་ལུ་ཏེ་བྱོན་ནི་སྦེ་གསུངས་གསུངསམ་ཨིན། ཨ་ནཱ་ལུ་ང་བཅས་ཧཱ་གི་ཏེ་བརྩམས་སྒྲུང་གི་འདི་ནང་ལུ་ཏེ་ང་བཅས་ར་གི་རོགས་ཕར་ལས་ཀྱི་ས་ཆ་ལྷན་ཚོགས་ཀྱི་ཁོང་རའི་དྲུང་ཆེན་བྱོན་ཏེ་གི་སྦེ་ར་ཏེ་ནཱ་ལུ་གསུང་གྲོས་ལེགས་ཤོམ་སྦེ་གནང་སྟེ་གི་སྦེ་ནེམ་སྦེ་མཛད་ནི་སྦེ་ཞལ་གྱིས་བཞེས་བཞེསཔ་ཨིན། དེ་འབད་རུང་ད་རེས་ཀྱི་ནད་ཡམས་འདི་ཏེ་ད་ཉིནམ་གཅིག་ཉིནམ་གཅིག་ཨ་ཙི་ཅིག་ད་རུང་ཨ་ཙི་ཅིག་སྔོན་མ་བཟུམ་སྦེ་གནས་སྟངས་འདི་ཚབས་ཆེན་ཅིག་ལུ་འགྱུརཝ་ལས་བརྟེན་ཏེ་གི་སྦེ་ཏེ་ཁོང་ཡང་ནཱ་བྱོན་མ་ཚུགས་ཟེར་ཞུ་ནི་ལགས། ཏེ་གཅིག་དེའི་ཐོག་ཁར་ལུ་ད་ལྟོ་ནཱ་ལུ་ད་རང་རང་ས་གི་བརྩམས་སྒྲུང་ཡོད་མི་ནང་ལུ་ཏེ་ད་གཞན་རྣམས་ཀྱི་རྟ་ནོར་སེམས་ཅན་ཨ་ནི་རྟ་དེ་ཚུ་གིས་ཏེ་ད་བརྩམས་སྒྲུང་འདི་ལུ་རྩྭ་ཟ་ནི་ལུ་གནམ་མེད་ས་མེད་མཐོ་གནོན་སྦོམ་སྦེ་བཀལཝ་མས་ཟེར་གི་ཏེ་མི་སེར་ཧང་ཐུག་ལས་ཞུ་བ་འདི་ནཱ་རྒེད་འོག་ནང་ལྷོད། ཏེ་རྒེད་འོག་ནང་ལྷོད་བཞིན་དུ་གི་རྒེད་འོག་གི་ཧང་ཐུག་ལས་ཏེ་ང་བཅས་ཀྱིས་ནད་དང་འབྲེལ་བ་ཡོད་པའི་གི་ཡི་གུ་དེ་ཚུ་བཟོ་འབག་ཞིནམ་ད་རྫོང་ཁག་ནང་ལུ་ང་བཅས་ཀྱིས་གསུང་གྲོས་གནང་ཡི། གསུང་གྲོས་གནང་སྟེ་འབདཝ་ད་ལུ་ཐབས་ཇུས་ཅིག་ག་དེ་སྦེ་བཏོན་ནི་ཟེར་བ་ཅིན་ཏེ་རྫོང་ཁག་གི་སྒོ་ནོར་ཧང་ཐུག་ལས་ད་ཨ་ནི་དེ་ཚུ་འབདན་རང་རང་ས་གི་རྟ་ནོར་སེམས་ཅན་དེ་ཚུ་རང་རང་སར་བདག་འཛིན་འབད་དགོ་པས། ག་དེམ་ཅིག་སྦེ་རྟ་ནོར་སེམས་ཅན་དེ་ཚུ་རང་རོགས་ཀྱི་བརྩམས་སྒྲུང་དེ་ཚུ་ནང་ལུ་བདག་མེད་སྦེ་ཨ་ནེ་སྦེ་བཏངམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ནང་ལུ་ཐབས་ཤེས་ཅིག་ད་ཁོང་གིས་སྔོན་མ་ལས་ཏེ་ཉེན་བརྡ་ཡི་གུ་ཅིག་སྤེལ་ནི་སྦེ་ཏེ་ཉེན་བརྡ་ཡི་གུ་འདི་སྤེལ་ཞིནམ་ད་ཨ་ནི་ནང་ལུ་ཏེ་རྟ་ནོར་སེམས་ཅན་དེ་ཚུ་བདའ་སྟེ་མ་འགྱོ་འདྲཝ་ཅིག་འབད་བ་ཅིན་ཏེ་རྟ་ནོར་དེ་ཚུ་ཡར་ལས་མར་བསྡུ་ནེམ་འཁྱིད་འོང་ཞིནམ་ད་ཏེ་ང་བཅས་ར་གི་རྫོང་ཁག་ནང་ད་ལྟོ་ཚོམས་འདི་ནང་འབད་བ་ཅིན་ནོར་སེམས་ཅན་དེ་ཚུ་ཕུད་རྡོག་གཅིག་ར་མེད་ལགས། ད་ཨ་ནི་དེ་ཚུ་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་སྦེ་ད་ལྟོ་གསུང་གྲོས་ཨ་ནི་གུ་འཐབ་ང་བཅས་ཀྱིས་གསུང་གྲོས་གནང་སྟེ་ཡོད། ཏེ་ད་ནཱ་ལས་ཕར་ད་ལྟོ་ཐག་འདི་མ་ཆོད་ལགས། ད་ལྟོ་མར་མི་སེར་གྱི་དོགས་པ་ཅིག་འདི་ད་ལོ་ལྔ་པའི་གི་འཆར་གཞི་12པ་འདི་ཏེ་ད་ལོ་ད་ནཱ་ང་བཅས་ར་ས་གནས་གཞུང་གི་འགོ་ཁྲིདཔ་ཚུ་འབད་བ་ཅིན་གནས་ཡུན་འདི་ཧ་ལམ་ཚང་རནམ་མས། ཏེ་གོང་འཕེལ་གྱི་གྲུབ་འབྲས་ཀྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་བརྒྱ་ཆ་ལས་65དེ་ཅིག་ཨིན་པས། དོ་རུང་ནཱ་ལས་ཕར་35དེ་ཅིག་གི་རྩིས་ཏེ་ཕྱག་ལཱ་མཛད་དགོ་པའི་གི་ཏེ་ད་དེ་བཟུམ་སྦེ་གནས་སྟངས་དེ་སྦེ་མཇལཝ་མས། འདི་ཚུ་ད་ནཱ་ལས་ཕར་ལོ་གཉིས་དེ་ཅིག་གི་ནང་ལུ་ག་དེ་སྦེ་དམིགས་ཡུལ་འདི་འགྲུབ་ཚུགས་ག་ཟེར་བའི་གི་ཐུགས་ཀྱི་ཚ་གྱང་ཨིན་པས། ད་བརྒྱ་ཆ་ལས་100སྦེ་ལྷག་ལུས་དེ་ཚུ་ག་དེ་སྦེ་འགྲུབ་ནི་ཨིན་ན་ཟེར་གི་ཏེ་ཨ་ནི་གི་ཐུགས་ཀྱི་དོགས་པ་ཨིན་པས། ཏེ་ཨ་ནི་འདི་ཏེ་ང་བཅས་ར་ག་ཅི་སྨོ་ཟེར་བ་ཅིན་དང་པ་ཅིག་ཏེ་ང་བཅས་ཀྱི་ཨ་ནི་གི་འཆར་གཞི་འདི་ལས་སྣ་འདི་ང་བཅས་ར་གི་ནཱ་ལུ་རྒེད་འོག་ནང་གི་སྡོད་མི་གི་ཏེ་ལས་བྱེདཔ་ཚོགས་པ་དང་ཏེ་ད་ང་བཅས་ར་གི་རྒེད་འོག་བདག་སྐྱོང་འབད་རུང་འདྲ་ང་བཅས་ར་གི་ཏེ་ནཱ་ཁྲི་འཛིན་དང་ཁྲི་འཛིན་འོགམ་འབད་རུང་འདྲ་ཏེ་ཨ་ནི་དེ་ཚུ་གིས་ང་བཅས་ཀྱི་པུས་མོ་གུ་ལས་འཐུ་སྟེ་གི་སྦེ་ཏེ་ང་བཅས་ཀྱི་ལས་སྣ་འདི་རྩ་ལམ་ལས་མེད་ཟེར། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ཀྱི་ལས་སྣ་འདི་བརྩམ་པའི་ནམ་དུས་ལུ་དང་པ་ར་གསུང་གྲོས་མ་བཏུབ་བཏུབ་སྦེ་སྤྱི་འོག་བརྒྱུད་དེ་འོང་། སྤྱི་འོག་བརྒྱུད་དེ་འོང་ཞིནམ་ལས་ཏེ་ད་རུང་ནཱ་ལུ་ཏེ་ག་ཅི་ལོ་ང་བཅས་ར་ནཱ་རྒེད་འོག་ཚོགས་སྡེ་ནང་ཡང་གསུང་གྲོས་གནང་། གསུང་གྲོས་གནང་བའི་ནམ་དུས་ནང་ལས་རྒྱལ་ཡོངས་ཀྱི་གྲུབ་འབྲས་བརྡ་སྟོན་གཙོ་ཅན་ཏེ་18དེ་ཅིག་འདུག། ཨ་ནི་དེ་ཚུ་དང་རྟགས་མཐུན་ག་མ་མཐུན་ག་ཏེ་ལམ་ལས་ཆམ་ཆིམ་ཆུང་ཀུ་རེ་འདི་རང་གི་ཁ་ཡིན་མི་མ་འདི་ཅིག་ཅིག་གིས་ལྕོགས་སོང་བའི་གི་ལམ་ལས་སྣ་དེ་ཚུ་འབད་བ་ཅིན་ཏེ་ང་བཅས་ཀྱིས་གྲུབ་མཐའ་རེ་གསལ་འགྱོ་འགྱོ་འོང་ཟེར་ཞུ་ལགས། ཕྲང་སྟེ་ར་ཞུ་དགོ། ཏེ་དེ་མེན་པའི་གི་ལས་སྣ་སྦོམ་སྦོམ་དེ་ཚུ་ཏེ་ང་བཅས་ཀྱིས་ནཱ་ཚུད་དེ་ཡོད། ད་ང་བཅས་ཀྱིས་བརྒྱ་ཆ་ལས་65གྲུབ་ཟེར་ཟེར་མི་འདི་ད་ལྟོ་གི་གནས་ཚད་གུ་ང་བཅས་ཀྱིས་བརྒྱ་ཆ་ཕབ་བཏབ་ད་ཨ་ནི་ཡར་སོང་ནུག། ནེ་ར་འབད་རུང་ནཱ་ལས་ཕར་ད་བརྒྱ་ཆ་65ལས་ད་རུང་ནི་གི་ལྷག་ལུས་འདི་ག་དེ་སྦེ་འགྲུབ་ཚུགས་ནི་ག་ཏེ་ང་བཅས་དགོངསམ་ཞུ་རན་མས་ཟེར་གི་ཏེ་ནི་གི་ཐུགས་དོགས་པ་ཨིན་པས། ནི་གི་ཐུགས་ཀྱི་དོགས་པ་འདི་ཏེ་བཞེས་ར་མི་དགོ། ག་ཅི་སྨོ་ཟེར་བ་ཅིན་ས་ང་བཅས་ར་གི་ནཱ་ལུ་ལས་སྣ་འདི་ཡིག་ཐོག་གུ་བཏབ་པའི་གི་ནམ་དུས་ནང་ལས་ཏེ་ཨ་ནི་གི་ལས་སྣ་འདི་ང་བཅས་ཀྱིས་ཨ་ནི་དང་འཁྲིལ་ཏེ་གི་འཆར་གཞི་12པའི་གི་ལས་ ལས་རིམ་འདི་ང་བཅས་ནཱ་རྒེད་འོག་ནང་རྐྱངམ་ཅིག་བཞག་བཞགཔ་མེན། དང་པ་ཅིག་ནཱ་ལས་རྫོང་ཁག་གི་ཡར་འཆར་གཞི་འགོ་དཔོན་ནང་འགྱོ་དགོ། ཡར་ལས་གསུང་གྲོས་གནང་ཞིནམ་ལས་རྒེད་འོག་དགའ་སྐྱིད་དཔལ་འཛོམས་ལྷན་ཚོགས་ནང་འགྱོ་དགོ། རྒེད་འོག་དགའ་སྐྱིད་དཔལ་འཛོམས་ལྷན་ཚོགས་ལས་སྦེ་དངུལ་རྩིས་ལྷན་ཁག་ནང་འགྱོ་དགོ་པས། དངུལ་རྩིས་ལྷན་ཁག་ནང་ལས་འབྲེལ་བ་ཡོད་པའི་ལྷན་ཁག་དེ་ཚུ་ནང་འགྱོ་སྟེ་ཏེ་ཨ་ནི་ཚུ་ནང་ལུ་ཕར་བཤུད་ཚུར་བཤུད་མ་པ་ལས་མི་འགྱོ། ནཱ་རང་གི་ནང་ལུ་ཏེ་ཡིག་ཐོག་སྦེ་བཀོད་མི་འདི་ཨ་ནི་ཚུ་གྲུབ་སྟེ་ར་སྡོད་འོང་ཟེར་མི་འདི་ཏེ་ཨ་ནི་ཏེ་གནད་དོན་འདི་ཏེ་ང་བཅས་མཚམས་ལས་བརྟེན་ཏེ་གིས་ཞུ་དགོ་འོང་། དེ་འབདཝ་ད་ལས་སྣ་འདི་ཏེ་འཕྲོ་མཐུད་དེ་ར་འབད་འོང་། ཨ་ནི་ལུ་ཐུགས་དོགས་པ་བཞེས་དགོཔ་ཅིག་ང་རའི་ཁ་ཐུག་ལས་འབད་བ་ཅིན་མ་མཇལ་ཟེར་ཞུ་ནི་ལགས། ད་ད་རིས་ང་བཅས་ཀྱི་ཧཱ་རྫོང་ཁག་ཨི་སུ་རྒེད་འོག་གི་སྤྱི་འོག་ལྔ་གི་ས་ཁོངས་ནང་ལས་ཕར་ཕྱག་ལཱ་ཚུ་ག་དེ་སྦེ་མཛད་དེ་གི་སྦེ་ཡོད་ག། དེ་ནང་ལུ་གྲུབ་འབྲས་ག་དེ་སྦེ་བྱུང་སྟེ་ཡོད་ག། སྟབས་མ་བདེཝ་ག་དེ་སྦེ་ཐོན་ཏེ་ཡོད་ག། དེ་གི་ཐབས་ལམ་སྒྲིག་སྟེ་གི་སྦེ་དཀའ་ངལ་ཚུ་ག་དེ་སྦེ་སེལ་ཏེ་ཡོད་ག། དེ་ལས་མི་སེར་གྱི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་ད་ང་བཅས་ར་གི་མི་སེར་དང་མི་སྡེ་དང་འབྲེལ་བ་ཡོད་པའི་གི་ཏེ་གནས་སྟངས་གཞན་དང་གཞན་ལེ་ཤ་ཅིག་ར་འདུག། དེ་གི་དོགས་སེལ་ཚུ་ཡང་ཏེ་ག་ར་ལེགས་ཤོམ་སྦེ་ད་རིས་ནཱ་གྲོས་བསྡུར་འབད་དེ་གི་སྦེ་ཕུལཝ་ད་ལུ་ད་འདི་ག་ར་ང་བཅས་ར་ཆུ་དང་ཨོམ་འབད་དེ་གི་སྦེ་ཏེ་དེ་སྦེ་ར་ཏེ་ཕྱག་ལཱ་མཛདཔ་ཅིག་འབད་བ་ཅིན་ད་རིས་གྲུབ་འབྲས་དེ་ཅིག་བྱུང་མི་ཁར་ལུ་དོ་རུང་ནཱ་ལས་ཕར་དེ་བ་ལྷགཔ་སྦེ་ད་བྱུང་ཚུགསཔ་འོང་ནི་ཡོད་པའི་ཏེ་རེ་བ་དང་སྨོན་ལམ་ཡོད། ཐེ་ཚོམ་རྩ་དང་སྤུ་ལས་ར་མེད། ད་ད་རིས་དུས་ཚོད་བཏོན་ཏེ་གི་སྦེ་ང་བཅས་ར་སྤྱི་འོག་ལྔ་གི་ཏེ་ད་ཚོགས་པ་ལྔ་དེ་ལས་མི་སེར་ཏེ་འདི་དང་འདྲཝ་སྦེ་ང་བཅས་ར་ས་གནས་གཞུང་གི་ད་ཨི་སུ་རྒེད་འོག་གི་ཁྲི་འཛིན་གོང་འོག་གཉིས་བདག་སྐྱོང་ག་ར་ཁྱོད་ར་གི་ཕྱག་ལཱ་མང་ཤོས་ཅིག་ཡོད། ཕར་དང་ཚུར་བྱོན་དགོ་པའི་གི་གནད་དོན་ཁག་ཆེ་ཏོག་ཏོ་ག་ཅི་ར་ཡོད་རུང་འདི་ཚུ་ཤུལ་བཞག་སྟེ་གི་སྦེ་ད་རིས་ང་བཅས་ཀྱི་ལས་རིམ་འདི་ཏེ་ད་ཁག་ཆེཝ་ཅིག་སྦེ་ནཱ་བུ་གིས་མཁྱེན་ཏེ་གི་སྦེ་འབད་ཞིནམ་ད་ཏེ་གྲལ་གཏོགས་མཛད་དེ་གི་སྦེ་གྲོས་བསྡུར་མ་ཐུབ་ཐུབ་སྦེ་མཛད་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས།